ད་ཨ་ནི་མངའ་རིས་ཀྱི་མི་འདི་དེ་ལས་ཏེ་ཁོ་རའི་གི་ཕམ་གྱི་ནོར་རྫས་འདི་ཚུ་ཡང་ཆ་མཉམ་ར་རྫོགས་འབད་ཞིནམ་ལས་ཏེ་ནོར་ལོངས་སྤྱོད་མེད་པའི་སྒང་ལས་ཏེ་ཕ་མ་ཉེ་ཚན་འདི་ཚུ་གིས་ཏེ་ཁོ་ལུ་ཏེ་ཡ་འབད་མ་བཏུབ། ཏེ་ཞེ་འདོད་བཏང་སྦེ་སྦེ་ཏེ་ཁོ་ར་ཡང་སྐྱོ་བ་ཅིག་སྐྱེས་སྦེ་ད་ཨ་ནི་སྦེ་འོང་། ཏེ་གྲུབ་ཐོབ་རིན་པོ་ཆེ་དང་མཇལ་ཏེ་གི་སྦེ་ཏེ་ད་འཁོར་བ་འདི་སྙིང་པོ་མ་པ་ལས་མིན་འདུག། ད་ལོག་ཤུལ་ཤུལ་ལས་འཁོར་བ་འཁོར་མ་དགོ་པའི་གི་ཏེ་གདམས་ངག་ཅིག་ཏེ་གྲུབ་ཐོབ་རིན་པོ་ཆེ་ལས་ཞུ་གནང་ཟེར། ཏེ་ཨ་ནི་སྦེ་ཞུ་ཞུཝ་ཨིན་མས། ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་མི་འདི་ལུ་སྤྱན་རས་གཟིགས་ཀྱི་སྒྲུབ་ཐབས་ཅིག་གནང་། ཏེ་འཁོར་བ་མི་འཁྱམས་པ་ཅིག་འབད་བ་ཅིན་ཏེ་མངའ་ཐང་ཁོད་ཡངས་མི་བཟོ་བཏུབ། ཏེ་གཅིག་པུར་སྡོད་ཞིནམ་ལས་ཡི་དམ་སྒོམ་ཚུགསཔ་ཅིག་འབད་ཟེར། ཁང་ཁྱིམ་དང་ཏེ་སྡོད་ས་མེད་རུང་ཁྱད་མིན་འདུག། ཏེ་རི་ཁྲོད་དབེན་པ་བསྟེན་ཏེ་གི་སྦེ་ཏེ་ཡི་དམ་སྒོམ་ཟེར། འདུ་འཛི་གཡེང་བ་མེད་རུང་བཟོད། བྱ་བྱེད་སྤང་ལུ་ཡི་དམ་སྒོམ་དགོ། ཚེ་འདིའི་སྙན་གྲགས་མེད་ཀྱང་བཟོད། དབེན་པ་བསྟེན་ལུ་ཡི་དམ་སྒོམ། ཀུན་དང་མཐུན་པ་མེད་ཀྱང་བཟོད། ཆོས་སྐད་སྤང་ལ་ཡི་དམ་སྒོམ། དགྲ་བོ་གཉའ་རིང་སོང་ཡང་བཟོད། སོང་ཡང་བཟོད། ཤོར་ཡང་བཟོད་ཟེར་མས། རང་རྒྱུད་ཐུལ་ལ་ཡི་དམ་སྒོམ་ཟེར། ཏེ་ནཱ་ལས་མར་ཞལ་གདམས་འདི་ཚུ་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་གཙོ་བོ་འདི་ང་བཅས་ར་ཆོས་ཡང་དག་པ་ཅིག་འབད་བ་ཅིན་ཏེ་འཇིག་རྟེན་ཚེ་འདི་གི་གཏམ་སྙན་གྲགས་ད་ཨ་ནི་འདི་ཚུ་ལུ་མ་བལྟ་བར་དེ་ལས་ཏེ་ཅིག་དགོ་ཟེར། གཞན་གྱི་ཡུལ་དུ་ཤི་ཡང་བཟོད། ཕ་ཡུལ་སྤོང་ཞིནམ་ལས་ཡི་དམ་སྒོམ་དགོ་ཟེར། ལེགས་པོ་གཟུགས་ཁ་ལུ་གོ་ལ་ལེགས་ཤོམ་གྱོན་ནི་མེད་རུང་ཁྱད་མེད། ར་དུ་ཅིག་གྱོན་ཏེ་འབད་ས་ཅིག་རུང་ཡི་དམ་སྒོམ་ཟེར། བཞེས་སྒོ་ཞིམ་ཏོང་ཏོ་ཟ་ནི་མེད་རུང་ཁྱད་མེད། ག་ཐོབ་མི་ཅིག་ཟ་སྟེ་གི་ཡི་དམ་སྒོམ་ཟེར། ལེ་ཤ་ཟ་ནི་མེད་རུང་ཁྱད་མེད། ཐུབ་ཐུབ་ནི་ཨིན་ས་ཅིག་རུང་ཏེ་ཡི་དམ་སྒོམ་དགོ་ཟེར། ཐུབ་ཐུབ་ནི་མེད་ས་ཅིག་རུང་ཁྱད་མེད། ཏེ་ལྟ་བུ་ན་བུ་ཏེ་ད་ལྟོགས་སྦེ་ཏེ་དམ་པའི་ཆོས་འབད་དགོ་རུང་འབད་ཚུགསཔ་ཅིག་འབད་དགོ་ཟེར། ཏེ་ཆོས་ཕྱིར་སྤྲད་དེ་གི་སྦེ་ལྟོ་བསྐྱལ་ཏེ་གི་སྦེ་དམ་པའི་ཆོས་ཀྱི་ཆེད་དུ་ཤི་སོང་པ་ཅིན་ཏེ་ད་དེ་བ་ལྷགཔ་ཅིག་ག་ནི་མེད་ཟེར། ཏེ་ད་ཨ་ནི་སྦེ་གསུངས་སྦེ་སྦེ་ཏེ་ཁོ་གིས་ཏེ་གྲུབ་ཐོབ་རིན་པོ་ཆེ་གི་གདམས་ངག་ལུ་སྙིང་རུས་བསྐྱེད་དེ་གི་སྒོམ་ད་ལུ་ཏེ་ད་མངའ་རིས་པ་འདི་ཏེ་གྲུབ་ཐོབ་རིན་པོ་ཆེ་གི་གདམས་ངག་འདི་ལུ་གནམ་མེད་ས་མེད་ཀྱི་དད་པ་སྐྱེས། ད་ཨ་ནི་སྦེ་ཏེ་ཐུགས་རྗེ་ཆེན་པོའི་གི་སྒྲུབ་ཐབས་སྤྱན་རས་གཟིགས་སྒྲུབ་ཏེ་ཉམས་སུ་བླངས་ཏེ་གི་འབདཝ་ད་ལུ་ཏེ་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་ཞལ་མཐོང་། ཚེ་གཅིག་ལུས་གཅིག་ལུ་ཏེ་ད་སྤྱན་རས་གཟིགས་ཀྱི་ཞལ་མཐོང་སྟེ་གི་སྦེ་ཏེ་ཕྱི་མ་ཏེ་སྤྱན་རས་གཟིགས་ཀྱི་ཞིང་ཁམས་ནང་ལུ་ཏེ་དེ་སྦེ་འགྱོ་བའི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་སུ་ལུ་ཏེ་ད་ང་བཅས་ར་ཆོས་ཟབ་ས་ལུ་བདུད་ཟབ་ཟེར་ཏེ་གྲུབ་ཐོབ་རིན་པོ་ཆེ་གི་སློབ་མ་འདི་ཚུ་ཡར་འཕེལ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 ། ཏེ་སློབ་མ་གྲྭ་པ་ལེ་ཤ་འོང་བ་ལས་ཏེ་དེ་ནང་ལུ་འདྲཝ་མ་འདྲཝ་ལེ་ཤ་ཐོན་དོ་མས། ལ་ལུ་ཆང་འཐུང་མི་ལ་ལུ་ཨམ་སྲུ་དང་གཅིག་ཁར་འགྱོ་མི། ད་ཨ་ནི་སྦེ་ཡོད་མི་ཐོན་ཏེ་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནི་འདི་ཚུ་ཆ་མཉམ་ར་ཡར་སྐུ་མདུན་ལུ་འབོ་སྦེ་སྦེ་ཏེ་ལས་རྒྱུ་འབྲས་ཀྱི་ཆོས་ལེ་ཤ་ཅིག་གསུངས། ད་ཨ་ནི་གི་ཤུལ་ཤུལ་ལུ་ཏེ་ད་ཞལ་གདམས་འདི་གནངམ་ཨིན་པས། དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་པའི་གི་ཏེ་ང་བཅས་ར་དབང་པོ་སྒོ་ལྔ་ཚང་། ད་ཨ་ནི་སྦེ་འབད་མི་འདི་ཚུ་ཏེ་ང་བཅས་ར་ཆ་མཉམ་ར་ད་རེས་ནཱ་གནས་འདི་ནང་ལུ་སྨོན་ལམ་དབང་གིས་འཛོམས་འཛོམསམ་ཨིན་ཟེར། ད་ཁྱེད་ར་ངེ་གི་སློབ་མ་འབད་ནི་ཟེར། ཚེ་ད་རེས་དང་ཕྱི་མ་གཉིས་ཆ་ར་ཏེ་ངེ་གི་རྗེས་སུ་འཇུག་ནི་ཨིན་ཟེར་བ་ཅིན་ཏེ་ད་ང་གིས་སླབ་མི་འདི་ཚུ་གི་བསླབ་བྱ་འདི་ཚུ་ཁྱེད་ཀྱི་སེམས་ཁར་བཞག་ཟེར། ཆོས་རྣམ་དག་ཅིག་འབད་དགོ་པ་ཅིན་ང་ཟེར་ཉན་ལ་ང་ཟེར་འབད་དགོ་ཟེར། ང་གིས་ག་འབད་མི་འདི་འབད་དགོ། ང་གིས་ག་སླབ་མི་འདི་ཉན་ཟེར། ང་ཟེར་སེམས་ལ་བཞག། འདི་བཞིན་བྱས་ན་ལེགས་ཟེར། ཚེ་འདི་གི་ཞེན་པ་མ་ལོག་པ་ཅིན་ལཱ་ག་ཅི་ར་འབད་རུང་ཁོ་ཡི་གི་རྒྱུ་སྦེ་འདུག་འོང་ཟེར། དགོས་མེད་རྒྱུད་ལུ་མ་སྐྱེ་བ་ཅིན་ཚེ་འདི་བློ་ཡིས་ཐོངས་རུང་ཁུངས་མེད་ཟེར། ཚེ་བློས་བཏང་ཟེར་མི་འདི་རྩ་བ་ར་ང་བཅས་ར་དགོས་མེད་རྒྱུད་ལུ་སྐྱེ་དགོ་ཟེར། དད་པ་དང་ངེས་འབྱུང་མ་སྐྱེས་པ་ཅིན་ཏེ་ད་ག་ཅི་ར་འབད་རུང་ཆོས་སུ་འགྱོ་བ་ལུ་དཀའ་ཟེར། འཁོར་བ་འདི་ལུ་གྲོལ་དགོ་མནོ་ཅིག་ཡོད་པ་ཅིན་ཏེ་འདོད་སྲེད་ཞེན་པ་འདི་ཚུ་སྤང་དགོ་ཟེར། མེའི་རང་བཞིན་ཚ་བ་ཨིན་དོ་བཟུམ་སྦེ་འཁོར་བའི་རང་བཞིན་འདི་སྡུག་བསྔལ་ཨིན་ཟེར། སྡུག་བསྔལ་གྱི་རྒྱ་མཚོ་འདི་ལས་སྒྲོལ་བར་འདོད་པ་ཅིན་ཏེ་ད་ཆོས་རྣམ་པར་དག་པ་ཅིག་འབད་དགོ་ཟེར། བྱ་བྱེད་ག་དེམ་ཅིག་མང་མང་ཅིག་ཨ་ནེམ་ཅིག་ཏེ་འཁོར་བ་ལུ་འཁོར་བའི་གི་རྒྱུ་ཨིན་ཟེར། ཏེ་ཐར་པ་ཐོབ་པ་ཅིག་འབད་དགོ་པ་ཅིན་བྱ་བྱེད་སྤང་སྤྲོས་པ་ཉུང་བ་ཅིག་དགོ་ཟེར། ད་ཨ་ནི་གི་གདམས་ངག་འདི་ཚུ་གསུངས་ཏེ་གི་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ད་གྲུབ་ཐོབ་རིན་པོ་ཆེ་གི་ད་སློབ་མ་ལེ་ཤ་ཡོད་པའི་ནང་ལས་ཏེ་ཁོ་རའི་གི་རྒྱལ་ཚབ་འདི་ཏེ་བསྟན་འཛིན་ཉི་མ་བཟང་པོ། ཏེ་བསྟན་འཛིན་ཉི་མ་བཟང་པོ་ལུ་ཏེ་ཁོ་རའི་རྒྱལ་ཚབ་སྦེ་ཁྲི་མངའ་ཡང་གསོལ་ཚར་ཡི། ཏེ་གདམས་ངག་ཡང་ཏེ་ཆ་ཚང་གྲུབ་ཐོབ་རིན་པོ་ཆེ་ལུ་ག་ཡོད་མི་གདམས་ངག་ཆ་ཚང་ཏེ་བསྟན་འཛིན་ཉི་མ་བཟང་པོ་ལུ་བུམ་པ་གང་བྱོའི་གི་ཚུལ་སྦེ་གནང་ཡི་ཟེར་མས་པ། ཏེ་དེའི་སྐབས་ལས་ཏེ་ང་བཅས་ར་བསྟན་འཛིན་ཉི་མ་བཟང་པོ་དེ་ཁ་ལས་ར་ཏེ་བསྐྱེད་རིམ་ལུ་བརྟན་པ་ཐོབ། རྫོགས་རིམ་ལུ་མངའ་བརྙེས། ཡི་དམ་གྱི་ལྷ་དང་འབྲལ་བ་མེད་པའི་གི་ད་རྟེན་འབྲེལ་ཏེ་རང་འགྲིག་སྦེ་བྱུང་སྟེ་ཡོད་ཟེར་མས། ད་ཨ་ནི་གི་དུས་སུ་ལུ་ཏེ་ད་གྲུབ་ཐོབ་རིན་པོ་ཆེ་གིས་ཏེ་གཡུ་ཡི་གི་རྡོ་རྗེ་འཆང་དང་ཏེ་མཁའ་འགྲོ་གི་ལུང་བསྟན་པའི་གི་རྟེན་བཀྲ་ཤིས་སྒོ་མང་སྐུ་གསུང་ཐུགས་ཀྱི་རྟེན་རང་བྱོན། ད་ཨ་ནི་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་དྲུང་དུ་འཛོམས་ཏེ་ཡོད་པའི་གི་ད་ཁོ་རའི་གི་ཚའོ་རིགས་ལས་ཐོན་མི་གི་ཚའོ་འདི་ཚུ་ཡང་འདུག་པ། ད་ཨ་ནི་དབོན་པོ་སངས་རྒྱས་སྐྱབས་ཏེ་ལུང་བསྟན་དུས་ལུ་བབས་ཏེ་གི་སྦེ་ད་ཁྱོད་ཀྱིས་ཏེ་གདུལ་བྱ་འཕགས་པ་འདི་ཚུ་ལུ་ཏེ་ད་ཨ་ནི་འབད་ཟེར་ད་འགྲོ་དོན་འབད་དགོ་པའི་གི་བཀའ་རྒྱ་འདི་ཚུ་གནང་། ཏེ་ ཏེ་གཡུ་ལས་གྲུབ་པའི་རྡོ་རྗེ་འཆང་ཆེན་དང་མཁའ་འགྲོ་གི་ལུང་བསྟན་འདི་ཚུ་ཁོ་ལུ་གནང་གནངམ་མས་ལགས། ཨ་ནི་སྦེ་ཏེ་གྲུབ་ཐོབ་རིན་པོ་ཆེ་གི་གདུང་གི་དབོན་ཐུགས་ཀྱི་སྲས་སངས་རྒྱས་དབོན་ཆེན་བྱམས་པ་སྙན་གྲགས་ཟེར་མི་འདི་མས། དེ་ལས་སངས་རྒྱས་དབོན་པོ་དོན་གྲུབ་བཟང་པོ། སངས་རྒྱས་དབོན་པོ་རིན་ཆེན་མཛེས་པའི་དཔལ། སངས་རྒྱས་དབོན་པོ་ཆོས་བཟང་། སངས་རྒྱས་དབོན་པོ་ནོར་བུ་ལ་སོགས་པ་ཟེར་བ་ལ་ཨ་ནི་ཆ་མཉམ་ར་གྲུབ་ཐོབ་རིན་པོ་ཆེ་ཁོ་རའི་གི་ཚའོ་འདི་ཚུ་ཨིན་མས། ཏེ་ཁོ་རའི་གི་ཚའོ་འདི་ཚུ་མང་ཤོས་ཅིག་ཏེ་ཁོ་རའི་གི་སློབམ་སྦེ་ད་ཨ་ནི་སྦེ་བཞུགས་ཏེ་ཡོདཔ་མས། ད་ཨ་ནི་འདི་ཚུ་ལུ་ཏེ་ད་ཨ་ནི་འདི་ཚུ་ལུ་ཏེ་ད་གདུལ་བྱ་རང་རང་སོ་སོ་གི་ཏེ་སངས་རྒྱས་དབོན་པོ་སྙན་གྲགས་རྡོ་རྗེ་སྙན་གྲགས་འདི་ལུ་ཏེ་གཡུ་ལས་གྲུབ་པའི་གི་རྡོ་རྗེ་འཆང་འདི་གནང་། ཏེ་ད་བྱིན་གྱིས་བརླབས། ཁྱོད་ཀྱི་གདུལ་ཞིང་འདི་ཏེ་ད་ལྷོ་འཛམ་བུ་གླིང་ཨིན། ཏེ་གདུལ་བྱ་བོད་ཡུལ་ཁྱབ་པ་ལུ་གྱིས་ཟེར། ཏེ་གྲུབ་ཐོབ་རིན་པོ་ཆེ་གི་ཐུགས་ཀྱིས་མཁྱེན་ཏེ་གི་སྦེ་དབོན་པོ་གཞན་འདི་ཚུ་ལུ་ཏེ་རང་རང་སོ་སོ་གི་རྟེན་གྱི་སྐུ་རེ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 ་གནང་། ཏེ་གདུལ་བྱ་གི་ཞིང་ཁམས་སོ་སོ་ཁྱོད་ཨ་ནཱ་ལུ་སོང་། ཁྱོད་ཀྱི་འགྲོ་དོན་ཨ་ནཱ་ལུ་ཡོད་ཟེར། ད་ཨ་ནི་སྦེ་ཏེ་དངོས་དང་དངོས་མེད་ཀྱི་སྒོ་ནས་ཏེ་འགྲོ་བའི་དོན་འབད་བའི་གི་ལུང་བསྟན་འདི་ཚུ་བསྟན་སྦེ་སྦེ་ཏེ་ད་ནཱ་ལས་མར་ཏེ་ཆོས་ཀྱི་བུ་ཆེན་ཏེ་ནཱ་ལས་མར་ཁོ་གི་སློབ་མ་འདི་ཚུ་ཏེ་གྲུབ་ཐོབ་ཀྱི་སློབ་མ་ལེ་ཤ་འདུག་པ། ཏེ་སྨོ་ལས་ཅན་51ལོ། མེ་ཕོ་ཧོར་གྱི་ཆས་འཛིན་13ལོ། ཏེ་སྒྲ་གི་མཚན་ཅན་18ལོ་ཟེར་ཡོད་པ། ད་ཨ་ནི་འབདཝ་ད་ལུ་ཏེ་བུ་ཆེན་བདེ་བ་སྐྱོང་། དེ་ལས་དད་པ་དད་ཅན་གྱི་བུ་ཆེན། དེ་ལས་སྒྲུབ་པ་བཅུད་སུ་སྲིང་བ་གཅིག། ཏེ་གདུལ་བྱ་གཞན་དོན་ལ་བརྩོན་པའི་བུ་ཆེན་ལྔ་ཟེར། ད་ནཱ་ལས་མར་གྲུབ་ཐོབ་རིན་པོ་ཆེ་གི་སློབ་མ་ཆོས་ཀྱི་བུ་ཆེན་བདེ་སྐྱོང་པ་དང་གཅིག་ཟེར། དད་ཅན་གྱི་བུ་ཆེན་ཟེར། དེ་ལས་སྒྲུབ་པ་བཅུད་སུ་སྲིང་བ་གཅིག་ཟེར། གདུལ་བྱ་གཞན་དོན་ལ་བརྩོན་པའི་བུ་ཆེན་ལྔ་ཟེར། བྱ་བྲལ་རང་འདོད་སྤངས་པའི་བུ་ཆེན་བཞི་ཟེར། བརྟུལ་ཞུགས་སྤྱོད་པ་སྐྱོང་བའི་བུ་ཆེན་གསུམ་ཟེར། དགེ་ལ་རབ་གུས་ཡོན་ཏན་འབད་པའི་ཚུལ་དུ་སྤྱོད་པའི་དཔའ་བོ་13ཟེར། གསང་སྤྱོད་ཉམས་སུ་ལེན། དངོས་དང་དངོས་མེད་ཀྱི་གདུལ་བྱ་སྐྱོང་བའི་སྒྲ་སྐད་ཀྱི་སྤྲུལ་པ་18ཟེར། དེ་ལས་མཆོག་གི་དངོས་གྲུབ་ཐོབ་པ་བརྒྱ་ཕྲག་ལྔ་ལ་སོགས་པ། ཏེ་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་སློབ་མ་འདི་ཚུ་ད་ནཱ་ལས་ཕར་རིམ་པ་བཞིན་དུ་ཨ་ནི་ཁོ་གི་ལུང་བསྟན་ཏེ་མས། ད་ཆོས་ཀྱི་བུ་ཆེན་བདེ་བ་སྐྱོང་ཟེར་མི་འདི་ག་སྨོ་ཟེར་བ་ཅིན་ཏེ་ད་ཉང་པོ་དཔལ་ལྡན་འོད་ཟེར་ཟེར་མི་འདི་ཨིན་མས། དེ་ལས་དད་ཅན་གྱི་བུ་ཆེན་སྒྲུབ་པ་བཅུད་སུ་སྲིང་བ་འདི་ལས་སྟོད་པ་བྱང་ཆུབ་རྫོང་པ་ཟེར་མི་འདི་ཨིན་ཟེར། གདུལ་བྱ་གཞན་དོན་ལུ་བརྩོན་པའི་བུ་ཆེན་ལྔ་འདི་ཏེ་རས་པ་ཀུན་དགའ་དཔལ་ལྡན། སྙེ་བ་ཤཱཀྱ་རྒྱལ་མཚན། ཡར་ལུང་པ་ས་ནག། དབུས་པ་དཔལ་གྲུབ་བཟང་པོ། ལས་སྟོད་པི་པ་བླ་མ་ཨ་ཅག་ཟེར་མི་འདི་ལྔ་ད་ཨ་ནི་མས། ད་ལུ་གདུལ་བྱ་གཞན་དོན་ལ་བརྩོན་པའི་བུ་ཆེན་ལྔ། དེ་ལས་བྱ་བྲལ་རང་འདོད་སྤངས་པའི་བུ་ཆེན་བཞི་ཟེར་མི་འདི་ཏེ་བྱང་ངམ་རིང་པ་དཀོན་མཆོག་དཔལ་བཟང་ལོ། ཆུ་སྟོད་པ་སྣང་བ་དགེ་འདུན་ལོ། གཙང་པ་རྒྱལ་བཟང་ལོ། དབུས་པ་བསོད་ནམས་བློ་གྲོས་ཟེར་མི་འདི་མས། དེ་ལས་བརྟུལ་ཞུགས་སྤྱོད་པ་སྐྱོང་བའི་བུ་ཆེན་གསུམ་འདི་དེ་ལས་ཁམས་པ་བརྩོན་འགྲུས་སེང་གེ། འབྲུག་པ་རྒྱལ་མཚན་དཔལ་བཟང་། ཀོང་པོ་ཐོགས་མེད་ཟེར་ཨ་ནི་ཁོང་ལྔ། ད་དེ་ལས་དགེ་བ་ལུ་རབ་ཏུ་གུས་ཡོན་ཏན་འབད་པའི་ཚུལ་དུ་སྤྱོད་པའི་གི་དེ་ལས་དཔའ་བོ་13འདི་ཏེ་ནཱ་ལས་མར་དཔལ་ལྡན་ད་ལེ་ཤ་འདུག་ལགས། དཔལ་ལྡན་བདག་ཅག་དགེ་རྒྱལ་ལོ། གླང་ལུང་པ་ཀུན་རིག་ལོ། དཔལ་ལྡན་རྒྱལ་མཚན་ཆོས་འཛོམས་ལ་ཟེར་ཁོང་ད་ཨ་ནི་འདི་ཚུ་ཨིན་མས། དེ་ལས་དཔའ་བོ་དངོས་གྲུབ་དང་13། དེ་ལས་གསང་སྤྱོད་ཉམས་སུ་ལེན་པའི་གི་དངོས་དང་དངོས་མེད་ཀྱི་གདུལ་བྱ་སྐྱོང་བའི་མཁའ་འགྲོ་18འདི་ཏེ་ནཱ་ལས་མར་རིན་ཆེན་ཆོས་ཀྱི་མིང་ཅན་ལོ། སྐྱིད་པ་དཔལ་དང་སྦྱིན་པ་ལོ། དེ་ལས་རྡོ་ཧོ་མཛེས་མ་དཀོན་མཆོག་སྒྲོན་ལོ། གཞོན་ནུ་ཀུན་དགའ་བདེ་ལེགས་འབུམ་ལོ། མཚོ་མོ་ཚུལ་ཁྲིམས་ཉི་མ་སྐྱིད་ལོ། སྒྲོལ་མ་དོན་གྲུབ་ལྷ་མོ་སྒྲོན། དཀར་མོ་འཛོམས་དང་མཆོག་པ་སྒྲོན། སྒྲ་སྐད་སྤྲུལ་པ་18། མཁའ་འགྲོ་མའི་གི་སྤྲུལ་པ་18། དེ་ལས་ཁ་མི་བདུན་དང་གཏིང་མི་བདུན་ཟེར་ཡོད་པའི་ནང་ལས་ད་གཏིང་མི་བདུན་འདི་ཏེ་ང་བཅས་ཀྱི་འབྲུག་ལས་ཨིན་མས་པ། ཏེ་ང་བཅས་ཀྱི་འབྲུག་ལས་འབདཝ་ད་ལུ་ཏེ་བར་ན་ལས་འབད་བ་ཅིན་མོན་པ་ནམ་མཁའ། མར་ཁ་དམའ་ས་ལས་ཏེ་མོན་པ་དཀོན་མཆོག། དེ་ལས་མོན་དཀོན་མཆོག་བཟང་པོ། དེ་ལས་ང་བཅས་ར་ཝང་དང་སྤ་རོ་གི་མཚམས་ལས་མོན་པ་བདེ་བ་བཟང་པོ། སྲས་བདེ་བ་བཟང་པོ། དེ་ལས་ཕར་རྩི་བུ་ལས། དེ་ལས་དྲང་བ་རྩི་བུ་ལས་ལྷ་ལུང་དཔལ་གྱི་རྡོ་རྗེ། ལྷ་ལུང་དཔལ་རྡོ་རྗེ་ཟེར་མི། ཏེ་ལྷ་ལུང་དཔལ་རྡོ་རྗེ་གི་བརྒྱུད་པ་དཔལ་འབྱོར་རྒྱ་མཚོ་ཟེར་མི་དེ་ཨིན་ཟེར་མས། དེ་ལས་ཕར་ཁ་རུ་ཟེར་མི་དེ་ལས་མོན་མོ་དགེ་འདུན་དཔལ་མོ། དེ་ལས་ཁོ་མོ་ཁ་ལས་མོན་པ་དཔལ་ལྡན་བཟང་པོ། ད་ཨ་ནི་འདི་ཚུ་ཆ་མཉམ་ར་ང་བཅས་མར་ལྷོ་ལས་ཀྱི་ལྷོ་མོན་པ་གི་སློབ་མ་འདི་ཚུ་མས། ལས་བྱེད་སྨོན་ལམ་ལྟ་བུའི་སྤྲུལ་པའི་འཁོར་ལོ་བསམ་གྱིས་མི་ཁྱབ་པ་ཅིག། ད་ཨ་ནི་འདི་ཚུ་ཏེ་ད་ཆ་མཉམ་ར་གྲུབ་ཐོབ་རིན་པོ་ཆེ་གི་ཁོ་རའི་གི་སྐུ་དངོས་ཀྱི་གདུལ་བྱ་ཁོ་གི་སློབ་མ་ཐོག་མཐའ་བར་གསུམ་དུ་བྱུང་མི་ད་ཨ་ནི་རིམ་པ་འདི་ཚུ་ད་ཨ་ནི་སྦེ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འདི་ཚུ་ཏེ་ད་ཆ་མཉམ་ར་ཏེ་རང་རང་སོ་སོ་གི་ལུང་གདུལ་བྱ་ད་ཁྱོད་མ་འོངས་པ་ན་ག་ཅི་འབད་ནི་ན། ཁྱོད་ཀྱི་གདུལ་བྱ་ག་ཏེ་ཡོད་ག་འདི་ཚུ་ཆ་མཉམ་ལུང་བསྟན། དེ་ལས་ཏེ་ལྟ་བུ་ན་བུ་ཏེ་ད་ཆ་ར་འབད་ས་ཅིག་རུང་ཏེ་རབ་སྒྲུབ་པའི་གི་རྒྱལ་མཚན། འབྲིང་འཆད་ཉན། ཐ་མ་ཡང་དགེ་བའི་གི་ལཱ་རྒྱུན་མ་ཆད་པར་འབད་དགོ་པའི་གི་བཀའ་རྒྱ་འདི་ཚུ་གནང་། ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས། ཏེ་དེ་ལས་འབད་ཏེ་གྲུབ་ཐོབ་རིན་པོ་ཆེ་ཏེ་ག་ཅི་ལོ་གི་སློབ་མ་རེ་རེ་བཞིན་དུ་ལུ་ཏེ་རང་རང་སོ་སོ་ལུ་ཏེ་བཀའ་ཤོག་ཕྱག་རྟགས་འདི་ཚུ་ཏེ་ཨ་ནི་སྦེ་གནང་སྟེ་གི་སྦེ་ཏེ་དེ་རེ་རེ་བཞིན་དུ་གི་བཀའ་ཤོག་ཆ་མཉམ་ར་མར་སླབ་དགོ་པ་ཅིན་དེ་ལས་ཏེ་བཀའ་ཤོག་གནམ་མེད་ས་མེད་མས་ལགས། ད་དེ་ཚུ་རང་རང་སོ་སོ་གི་ད་མ་པ་ཧ་ལམ་ག་ར་དོན་དག་གཅིག་མས། བསྟན་པ་དང་སེམས་ཅན་གྱི་དོན་དག་འབད་དགོ། དེ་བཟུམ་སྦེ་ཏེ་ད་རང་དོན་དུ་འབད་བ་ཅིན་ལྷག་བསམ་ རྣམ་ཐར་གྱི་སྒོ་ལས་ད་ཨ་ནི་འདི་ཚུ་འབད་དགོ། ད་ཨ་ནི་ཏེ་ད་རབ་ཀྱི་ཏེ་ད་རི་ཁྲོད་འགྲིམ་དགོ་ཟེར། ད་མདོར་བསྡུ་བ་ཅིན་གྲུབ་ཐོབ་རིན་པོ་ཆེ་གིས་ཏེ་ད་ཚེ་འདི་བློས་ཐོངས། ཚེ་འདི་བློས་ཐོངས། ཚེ་འདི་བློས་ཐོངས་ཟེར། ད་ཁོ་རའི་གི་སློབ་མ་འདི་ཚུ་ལུ་རབ་རི་ཁྲོད་འགྲིམ། ཚེ་དང་སྒྲུབ་པ་མཉམ། འབྲིང་འཆད་ཉན་བྱས་ཏེ་བསྟན་པའི་རྒྱལ་མཚན་བཙུགས་ཟེར། ཐ་མ་ཡང་ཏེ་ད་དགེ་བསྐུལ་དང་དགེ་ལས་བྱས་ཏེ་གིས་བསྟན་པ་དང་སེམས་ཅན་ལུ་ཕན་ག་ཐོགས་པའི་འབད་དགོ་ཟེར། ད་སྦྱིན་པ་རྣམ་དག་ཅིག་གཏངམ་འདྲཝ་ཅིག་འབད་བ་ཅིན་ཏེ་ལོངས་སྤྱོད་འདི་ལུ་ཆ་གསུམ་དགོ། ཆ་གཅིག་དཀོན་མཆོག་གསུམ་ལུ་ཕུལ། ཆ་གཅིག་སྤུན་ཉེ་འབྲེལ་གྱི་གྲོགས་ལམ་རྒྱགས་འབད། ཆ་གཅིག་རང་གི་ལོངས་སྤྱོད་ནི་སྦེ་ད་ཨ་ནི་སྦེ་བཞག་དགོ་ཟེར་མི་འདི་ཚུ། ད་ཨ་ནི་འདི་ཚུ་ད་དེ་ལས་ང་བཅས་ར་ཏེ་ད་ག་ཏེ་ར་འགྱོ་སྟེ་འབད་ས་ཅིག་རུང་དེ་ལས་ཏེ་རང་གི་སེམས་འདི་ཏེ་རང་སེམས་ཏེ་དཔང་དུ་བཙུགས་ཏེ་གིས་སྦེ་ད་ཨ་ནི་སྦེ་འབད་ཟེར། རོགས་ལུ་མགུ་སྐོར་མ་རྐྱབ་ཟེར། དེ་ལས་བྲེལ་ལོ་དང་གསང་ལོ་མ་འབད་ཟེར། ད་དགེ་བ་གི་ནང་ལས་ད་གཙོ་བོ་སྐུ་གསུང་ཐུགས་ཀྱི་རྟེན་བཞེངས་ནི། གྲུ་དང་ཟམ་པ་མཆོད་ནི། ཏེ་སེམས་ཅན་གྱི་སྲོག་སྐྱོབ་སྡུག་བསྔལ་སྐྱོབ་ནི་འདི་ཚུ་ལུ་གཙོ་བོ་བརྩོན་དགོ་ཟེར། དཀར་པོ་དགེ་བའི་ལས་ལུ་བརྩོན་དགོ་ཟེར། ལྟོ་ཁ་ལེབ་ཕྱེ་སྟེ་སྦྱིན་པ་བཏང་ཟེར། ད་ཨ་ནི་སྦེ་གཉིད་ལོག་པའི་ཞོར་ཁར་ཡང་དགེ་སྦྱོང་འབད་དགོ་ཟེར། ཅི་བྱེད་བསྟན་པ་དང་སེམས་ཅན་གྱི་དོན་དུ་འགྱོ་ཚུགསཔ་ཅིག་ད་ཨ་ནི་སྦེ་འབད་ཟེར། ད་ཨ་ནི་འདི་ཚུ་ཏེ་ད་གྲུབ་ཐོབ་རིན་པོ་ཆེ་གི་གདམས་ངག་ཨིན་མས། ཁོ་རའི་གི་སློབ་མ་འདི་ཚུ་ལུ་རེ་རེ་བཞིན་དུ་ལུ་དེ་ལས་ཏེ་ད་ཁོ་རའི་གི་སློབ་མ་རེ་རེ་བཞིན་དུ་ལུ་ཏེ་ཁོ་རའི་གི་བཀའ་ཤོག་རེ་རེ་ཏེ་སྐུ་ཡི་གི་རྟེན་བྱིན་རླབས་རེ་རེ་ཨ་ནི་སྦེ་གནང་མི་ཟེར་མས་པ། ད་ཨ་ནི་འདི་ཚུ་ཆ་མཉམ་ར་ཏེ་བཀའ་ཤོག་དང་ཁྲིད་དེ་སྦེ་གནང་སྦེ་ད་ཨ་ནི་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་སྐུ་དངོས་ཀྱི་གནམ་མེད་ས་མེད་ཏེ་ཕར་དང་ཚུར་ཏེ་མ་བྱོན་མ་ཤེསཔ་ད་དེ་ལས་ཏེ་ཡར་ག་ཅི་ལོ་ཁོ་རའི་གི་གཟིམ་ཅུང་ནང་བཞུགས། དེ་ལས་ཏེ་ག་ཅི་ལོ་གཟིམ་ཅུང་འདི་ཚུ་ཡང་བཀའ་བཀོད་ག་ནི་མེདཔ་སྦེ་བསུབ། ཏེ་ཨ་ནི་སྦེ་ཏེ་མི་གིས་མ་པ་ལས་ར་ཏེ་ད་མཇལ་ཁ་མེདཔ་སྦེ་ད་ཨ་ནི་སྦེ་ཏེ་བཞུགས་པས་ཟེར་མས། ཏེ་གསུང་ཡང་བྱོན་ནི་མེད། ག་ནི་འབད་ནི་མེད་སྦེ་སྦེ་དེ་ལས་ཏེ་འདི་ཚུ་ལུ་གནང་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཨ་ནི་ཁོ་ར་གི་སློབ་མ་འདི་ཚུ་ཏེ་རང་རང་སོ་སོ་གི་ཏེ་ཁྱོད་ཀྱི་གདུལ་བྱ་ཨ་ནི་ཨིན། ཁྱོད་ཨ་ནཱ་སོང་། ཨ་ནི་འབད་ཨ་ནི་འབད་ཟེར་བཏང་བཞག་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་ད་དབོན་པོ་ཆོས་སྐྱོང་བཟང་པོ་ཟེར་མི་འདི་མར་མདོ་ཁམས་ཀྱི་ཁ་ཐུག་ལུ་བཏང་། ཏེ་ད་གྲུབ་ཐོབ་རིན་པོ་ཆེ་ཁོ་ར་ཏེ་རྟ་ལོ་ཟླཝ་དྲུག་པའི་གི་ནང་ལས་ཏེ་ད་ཞལ་གསུང་བཅད། གཟིམ་ཁང་ནང་ལུ་སྒོ་ཆ་མཉམ་བསྡམས། ཐ་ན་གཞན་འདི་ལུ་རླུང་ཡང་མ་ཐེབས་པར་ཏེ་སྐུ་ཡང་ག་གིས་ཡང་མ་མཐོང་། གསུང་ཡང་ག་གིས་ཡང་མ་ཐོས་པར་ད་ཨ་ནི་སྦེ་གྲུབ་ཐོབ་རིན་པོ་ཆེ་མ་པ་ལས་ར་མ་བཞུགས་བཟུམ་སྦེ་ད་ཨ་ནི་གཟིམ་ཁང་གུ་བཞུགསཔ་ད་ལུ་ཏེ་དེ་ལས་མར་གཟིམ་ཁང་གི་སྐོར་ར་རྐྱབ་སྟེ་ལཱ་འབད་མི་གི་དེ་ལས་ཏེ་བཟོ་རིགཔ་དང་སློབ་མ་ཨ་ནི་འདི་ཚུ་གིས་ཏེ་ཡོན་བདག་ཕོ་མོ་དད་པ་ཅན་འདི་ཚུ་གིས་ཏེ་མར་ལས་ཡར་ཏེ་ད་ཚོགས་འཁོར་བསམ་གྱིས་མི་ཁྱབ་པ་བཤམས་ཏེ་གིས་གསོལ་བ་བཏབ། ད་དེ་སྦེ་མ་མཛད་ཟེར། སྐུ་མི་སྟོན་མ་སྟོན་ས་ཅིག་རུང་གསུང་ཅིག་གནང་གནང་ཟེར། གསུང་མ་བྱོན་ས་ཅིག་རུང་ར་ཏེ་ཡར་ལས་མར་ཏེ་ང་བཅས་ར་ས་བོར་ཅིག་གནང་སྟེ་འབད་ས་ཅིག་རུང་བཏུབ་པས་ཟེར། ཨ་ནི་སམ་ཁྲ་ཡི་གུ་བྲིས་ཞིན་ན། ད་ཨ་ནི་འབདཝ་ད་ལུ་ཏེ་ཟླཝ་གསུམ་གྱི་བར་དུ་ལུ་མ་པ་ལས་སྐུ་ཡང་སྟོན་མ་བཏུབ། གསུང་ཡང་གནང་མ་བཏུབ། ག་ནི་ཡང་གནང་མ་བཏུབ་ཟེར་མས། ད་ཨ་ནི་གི་རྒྱབ་ལས་དེ་ལས་ཏེ་ས་བོར་ཅིག་གནང་གནངམ་ཨིན་མས། ཨ་ནི་སྦེ་ཏེ་དེ་ཟླཝ་གསུམ་ཟེར་མི་འདི་མི་དང་མཇལ་ཁ་ཡང་མེད། གསོལ་ཚིགས་གསོལ་ཡང་ག་ནི་ཡང་མ་བཞེས། ད་ཨ་ནི་སྦེ་འབད་འབད་ཏེ་ཟླཝ་གསུམ་སོངམ་ད་ལུ་ས་བོར་ཅིག་ཏེ་གནང་ཡི་ཟེར་མས། ཡར་ལས་མར་ས་བོར་ཅིག་གནང་བྱོན་མི་དེ་ལུ་བལྟཝ་ད་ལུ་ཏེ་ད་ང་ཡི་བཀའ་ལུ་བརྩི་བ་ཅིན་ཏེ་ཁྱེད་ཆ་ཁྱབ་ཚེ་བློས་ཐོངས། སེམས་བཟང་པོ་གྱིས་ཟེར་མི་ཅིག་གིས་ཨ་ནི་ཅིག་གིས་གཞན་ག་ནི་ཡང་གསུང་མ་བཏུབ་པས་ཟེར་མས། དེ་མེན་ཏེ་ད་ག་ལུ་ཡང་ཏེ་ད་རུང་གསུང་ག་ནི་ཡང་མ་གསུངམ་ཏེ་ས་བོར་དེ་ལས་ཏེ་དེ་སྐབས་སུ་ས་བོར་དེ་གནང་མི་སྐབས་སུ་ལས་ཏེ་ཡར་ལས་མར་ས་བོར་ཟེར་མི་འདི་སམ་ཁྲ། ད་ཨ་ནི་ང་བཅས་ར་ཡི་གུ་ཨ་ནི་རྡོ་ལྷ་གུ་རྡོ་ནང་གུ་བྲིས་ཏེ་གིས་གནངམ་མས་པ། ད་ཨ་ནི་སྦེ་བྲིས་ཏེ་གནང་མི་སྐབས་སུ་ལས་དེ་ལས་ཏེ་ཁྲེ་ཁྲེ་ལན་ཚྭ་ཁྲེ་ཁྲེ་བོད་ཡིག་ཁྲེ་ཁྲེ་མཁའ་འགྲོ་གི་བརྡ་ཡིག་ཏེ་ཁྲེ་ཁྲེ་ཨ་ནི་ཕྱག་མཚན་ཨ་ནི་རི་མོ་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་ཏེ་གནང་། ཏེ་སློབ་མ་འདི་ཚུ་གིས་ཡར་ལས་མར་གྲུབ་ཐོབ་ཀྱིས་མར་གནང་ད་ཞིནམ་ལས་ཏེ་ང་གནམ་མེད་ས་མེད་ག་ནི་ཡང་མ་ཤེས་མི་ཅིག་འབད་དེ་འབད་ས་ཅིག་ར་གྲུབ་ཐོབ་ཀྱིས་ཡར་ལས་མར་གནང་མི་གི་སམ་ཁྲ་འདི་ང་གིས་ལྷག་ཚུགས་པས་ཟེར་མས། ད་ཏེ་ཁོ་རའི་གི་བྱིན་རླབས་ཀྱིས་སྦེ་ད་ཨ་ནི་སྦེ་ཏེ་འོང་སྦེ་སྦེ་དེ་ལས་ཏེ་ལོག་ཤུལ་ཤུལ་ཏེ་སྐུ་འདི་ཚུ་སྟོན་པའི་སྒོ་ལས་ཏེ་ད་ག་ཅི་ལོ་སྐུ་འདི་ཚུ་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཀྱི་ད་ཨ་ཙི་ཙི་སྒྲོམ་ལ་རགས་པ་ཟེར་ད་ཨ་ཙི་ཙི་གནམ་མེད་ས་མེད་ཀྱི་ཨ་ནི་སྦེ་ཁོབ་ཁོབ་སྦེ་ད་ཨ་ནི་བཟུམ་གྱི་རྣམ་པ་ཅིག་སྦེ་བསྟན། ཏེ་ཞལ་རས་ཀྱི་དཀྱིལ་འཁོར་མཐོང་། དེ་ལས་ཚོགས་མི་འདི་ཚུ་ཆ་མཉམ་ར་གནམ་མེད་ས་མེད་དགའ་ར་འདི་ཏེ་ཨ་ནི་གི་ཚེ་གྲུབ་ཐོབ་རིན་པོ་ཆེ་ཏེ་ཞལ་སྟོན་མི་ཚེ་དེ་ལས་ཏེ་ག་ཡ་ར་དགའ་ར་འདི་ཏེ་མི་རེ་རེ་གིས་གསོལཝ་རེ་དྲངས། རེ་རེ་གིས་ཏེ་ག་ཅི་གུ་ཅི་དྲངམ་ད་ལུ་དེ་ཚེ་ཉིནམ་10་ལུ་གསོལཝ་དྲངས་མི་80་ཐམ་པ་ཐོན་མི་ཟེར་མས། 80་འདི་ཆ་མཉམ་བཞེས། ཏེ་སྐུ་དྲུང་ན་ཡོད་པའི་སོ་སོ་སྐྱེ་བོ་འདི་ཚུ་ལས་ཏེ་ད་ཨ་ནི་གི་ཚེ་གྲུབ་ཐོབ་རིན་པོ་ཆེ་གི་ཞལ་སྟོན་མི་ཚེ་དེ་ལས་ཏེ་ཐ་མལ་གྱི་བློ་དང་བྲལ། ཆ་མཉམ་ར་ཏེ་སྣང་བ་དག་པ་སྦེ་ད་ཨ་ནི་སྦེ་ཤར་ཏེ་གི་སྦེ་སྐུ་མདུན་ལུ་ཚོགས་པའི་གི་ཏེ་བཟོ་རིགཔ་འདི་ཚུ་ག་ ར་འབད་དེ་འབད་ས་ཅིག་རུང་དེ་ཚུ་ལུ་ཏེ་ང་བཅས་ར་ཐ་མལ་མ་དག་པའི་གི་སྣང་བ་ཟེར་མི་འདི་ག་ནི་མེད་པར་དེ་ཚེ་ཏེ་ཁོང་ར་ཡང་ཆ་མཉམ་ཧ་ལམ་ཏེ་སངས་རྒྱས་སུ་བཟུམ་སྦེ་ད་ཨ་ནི་བཟུམ་མའི་གི་སྣང་བ་ད་ཨ་ནི་སྦེ་བྱུང་མི་གི་ལོ་རྒྱུས་ཨིན་པས། ཡ་ད་གྲུབ་ཐོབ་རིན་པོ་ཆེ་གི་རྣམ་ཐར་འཕྲོ་མཐུད་ལགས། བདུད་དཔུང་འཇོམས་མཛད་སྨུག་ནག་ཁྲོ་ཡི་སྐུ། ལྟ་ཡི་གདེངས་ལྡན་བརྟུལ་ཞུགས་སྤྱོད་པ་སྐྱོང་། སྦས་པའི་རྣལ་འབྱོར་འགྲོ་བ་ཡོངས་ཀྱི་མགོན། ཨོ་རྒྱན་ལུང་བསྟན་སྐྱེས་མཆོག་སྤྲུལ་པའི་སྐུ། ཐང་སྟོང་རྒྱལ་པོའི་ཞབས་ལ་ཕྱག་འཚལ་ལོ། བདག་སོགས་འགྲོ་བའི་བློ་སྣ་ཆོས་ལ་དྲོངས། གནས་ལུགས་རྟོགས་པ་སྐྱེ་བར་བྱིན་གྱིས་རློབས། ཟེར་ད་དུས་གསུམ་སངས་རྒྱས་ཐམས་ཅད་ཀྱི་མཁྱེན་བརྩེ་ནུས་པའི་གི་རང་གཟུགས་རྗེ་གྲུབ་ཐོབ་ཆེན་པོ་དཔལ་ཐང་སྟོང་རྒྱལ་པོ། ད་གྲུབ་ཐོབ་ལྕགས་ཟམ་པ་ཟེར་ཞུཝ་མས། ཏེ་གྲུབ་ཐོབ་ཐང་སྟོང་རྒྱལ་པོ་ལྕགས་ཟམ་པ་ལུང་སྟོང་སྨྱོན་པ། ཏེ་ད་ནཱ་ལས་མར་མཚན་གྱི་རྣམ་གྲངས་ལེ་ཤ་ཅིག་ཡོད་ལགས། ད་ཨ་ནི་ཏེ་ཁོང་ཏེ་ཞི་བ་ཕ་ཇོ་ཐུགས་རྗེ་ཆེན་པོ་དྲག་པོ་ཁྲོ་ཡི་རྒྱལ་པོ་རྟ་མགྲིན་གཉིས་བསྟུན་གྱི་ཏེ་ད་སྐྱབས་མགོན་བླ་ན་མ་མཆིས་པ་ཨོ་རྒྱན་གུ་རུ་རིན་པོ་ཆེ་ཆ་མཉམ་ད་སྐུ་གཅིག་ཏུ་བསྡུས་པའི་གི་རང་གཟུགས་གྲུབ་ཐོབ་ཐང་སྟོང་རྒྱལ་པོ་ཨིན། ད་ཨ་ནི་ཁོང་ལུ་གསོལ་བ་བཏབ་པ་ཅིན་ད་དེ་ལས་ང་བཅས་ར་སྤྱན་རས་གཟིགས་རྟ་མགྲིན་དེ་བཟུམ་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་ཚུ་ཆ་མཉམ་ར་དེ་ནང་ལུ་ཚང་ཟེར། ཏེ་གྲུབ་ཐོབ་རིན་པོ་ཆེ་ཁོ་ར་གིས་ཏེ་ཞལ་ལས་དེ་སྦེ་གསུངས་ཏེ་འདུག་ལགས། ད་ཁོ་གི་རྣམ་ཐར་མར་བཤད་པའི་གི་སྐབས་འདི་ལུ་ད་ད་རེས་ཀྱི་འཕྲོ་མཐུད་དེ་འབད་བ་ཅིན་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ཡར་བོད་ལུ་ད་དུས་ཅི་གི་ལོ་འདི་ནང་ལུ་ཏེ་ང་བཅས་ཀྱི་ད་བོད་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཀྱི་བར་ཆད་སྦོམ་འོང་ནི་ཨིན་པས་ཟེར། ད་ཨ་ནི་གི་བཟློག་ཐབས་བཟུམ་ཅིག་སྦེ་དེ་ལས་ཕར་ནེ་པཱལ་ད་བལ་ཡུལ་གྱི་འཕགས་པ་ཤིང་ཀུན་གྱི་མཆོད་རྟེན་རང་བྱུང་གོང་མ་ས་ལ་གནྡྷོ་ཟེར་སླབ་ཨིན། ད་ཨ་ནི་ལུ་སྐུ་དཀར་གསོལ་དགོ་པས་ཟེར། ད་དེའི་སྐབས་ལུ་ང་བཅས་པཎྜི་ཏ་ནགས་ཀྱི་རིན་ཆེན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་གྲུབ་ཐོབ་ནགས་ཀྱི་རིན་ཆེན་ཟེར་ཞུཝ་ཨིན་པས། ཡོངས་གྲགས་ཀྱི་ཏེ་ཁོ་པཎྜི་ཏ་ནགས་ཀྱི་རིན་ཆེན་ཟེར་ང་བཅས་ར་རྒྱལ་དབང་རྗེ་གི་ཏེ་ད་འབྲུག་ཆེན་རྒྱལ་དབང་རྗེ་གི་རྩ་བའི་བླ་མ་ཨིན་ལགས། ད་ཨ་ནི་སྦེ་འབད་ནི་འདི་གིས་ད་པཎྜི་ཏ་ནགས་ཀྱི་རིན་ཆེན་འདི་ཏེ་བོད་ལུ་བྱོན་ང་བཅས་ཀྱི་འབྲུག་ལུ་བྱོན། བོད་ལུ་འདི་ཏེ་གནམ་མེད་ས་མེད་འགྲོ་དོན་འཕྲིན་ལས་རྒྱས་རྒྱསཔ་ཨིན་པས། དེ་ལས་ད་འབྲུག་ལུ་འདི་ཏེ་ཁོ་རའི་གི་ཡུམ་ཏེ་ད་དམྱལ་བ་ལས་ཉི་ཚེ་དམྱལ་བ་ལས་ཡར་འདྲེན་ནི་གི་དོན་དག་ལུ་ཏེ་ཕར་འཛམ་གླིང་རི་རྩ་དང་ཨ་ནི་ཚུ་ནང་བཞུགས་ཏེ་གི་གྲུབ་རྟགས་སྟོན་མི་གི་ལོ་རྒྱུས་ལེ་ཤ་ཡོད་སྨོ་ལགས། ད་ཨ་ནི་པཎྜི་ཏ་འདི་ཏེ་ནཱ་ལས་སྦེ་ཏེ་བོད་ལས་སྦེ་ལོག་སྟེ་གི་སྦེ་ཏེ་མར་ག་ཅི་ལོ་བལ་ཡུལ་ལས་སྦེ་ཏེ་ཁོ་རའི་གི་འཁྲུངས་ཡུལ་རྒྱ་གར་ལུ་བྱོནམ་ད་ད་ཨ་ནི་གུ་ལུ་བལ་ཡུལ་ཁོ་ཁམས་རྒྱལཔོ་ཟེར་ཏེ་ཕར་གྱི་རྒྱལཔོ་འདི་ཧིན་དུ་སྦེ་སྦེ་ཏེ་ད་པཎྜི་ཏ་གནམ་མེད་ས་མེད་ཀྱི་རྒྱུ་ཆ་བསྣམས་བྱོན་ནི་ཡོད་དོ་མས་པ། ཏེ་བོད་ལས་མར་འབུལ་བ་ཕུལ་མི་འདི་ཚུ་གིས་ཏེ་ཨ་ནཱ་ལས་ཕར་ལས་ཁོང་གིས་བཟུང་སྦེ་སྦེ་ཏེ་ད་ཕར་ལས་པཎྜི་ཏ་མར་རྒྱ་གར་ནང་བཏང་མ་བཏུབ་པར་ད་ཨ་ནི་སྦེ་འབད་བའི་སྐབས་འདི་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་ནཱ་ལས་ཕར་ཏེ་པཎྜི་ཏ་ནགས་ཀྱི་རིན་ཆེན་ལུ་དེ་ལས་ཞུ་ཡིག་ཅིག་ཕུལཝ་ཨིན་པས། ཏེ་ད་ཁོ་ཁམས་རྒྱལ་པོ་གིས་ད་རེས་ཏེ་རྒྱ་གར་གྱི་པཎྜི་ཏ་ཏེ་རྒྱ་གར་ནང་ལུ་བྱོན་མ་སྟེར་བར་ཏེ་བལ་ཡུལ་ཡི་རང་གྲོང་ཁྱེར་ཟེར་མི་ནང་ལུ་ཏེ་ད་བཞུགས་ཡོད་དོ་ཨིན་པས་ཟེར། ད་ཨ་ནི་གི་ཐུགས་དམ་བསྐུལ་ནི་གི་ཆེད་དུ་ལུ་ཏེ་བོད་ཀྱི་ཐང་སྟོང་རྒྱལ་པོ་གིས་ང་ནཱ་ལས་མར་ཡི་གུ་ཅིག་ཏེ་པཎྜི་ཏ་ལུ་ཕུལ་དོ་ཟེར། ཏེ་ཁོ་གིས་ཕུལ་མི་གི་ཡི་གུ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ལོ་ཀེ་ཤྭ་ར་ལ་ན་མོ་ཟེར། བླ་མ་ཐང་སྟོང་རྒྱལ་པོ་གིས་ཏེ་པཎྜི་ཏ་ནགས་ཀྱི་རིན་ཆེན་ལུ་ཏེ་ད་ཞུ་ནི་ཟེར་རུང་ད་པཎྜི་ཏ་ཁྱོད་དང་དེ་ལས་ཏེ་ཤར་སྒར་པ་ཡོན་བདག་རབ་བརྟན་ཕ་ཟེར་མི་འདི་ཏེ་ང་ར་ཐང་སྟོང་རྒྱལ་པོ་གསུམ་སྦེ་ཁོང་ཡར་ཕག་རི་ལུ་མཇལ་འགྱོཝ་ཨིན་མས་པ་ཧེ་མ། ད་ཨ་ནི་ཕག་རི་ལུ་ང་བཅས་གསུམ་གཅིག་ཁར་འཛོམས་མི་གི་སྐབས་འདི་ནང་ལུ་ཏེ་ང་གིས་ཁྱོད་ལུ་ཞུ་ཡི་ཟེར། ཏེ་པཎྜི་ཏ་བོད་ལུ་བྱོན་མི་འདི་ཏེ་པཎྜི་ཏ་ཆོས་བཤད་པར་བྱོན་བྱོནམ་ཨིན་མོ། ནོར་འཚོལ་བར་བྱོན་བྱོནམ་ཨིན་མོ་ཟེར། པཎྜི་ཏ་གིས་ནོར་ཁྱེརཝ་སྨོ། ནོར་གྱིས་པཎྜི་ཏ་ཁྱེརཝ་སྨོ་ཟེརཝ་ད་ལུ་ད་པཎྜི་ཏ་གིས་རྒྱུ་ནོར་ལོངས་སྤྱོད་བསྣམས་བྱོནམ་སྨོ། རྒྱུ་ནོར་ལོངས་སྤྱོད་ཀྱིས་ཏེ་པཎྜི་ཏ་བསྣམས་བྱོནམ་སྨོ་ཟེར། ད་ཨ་ནི་འདི་ཚུ་ཁྱོད་ཀྱི་ཐུགས་ལུ་མ་བཞག་འོང་ནི་མས་ཟེར། ད་པཎྜི་ཏ་གིས་ཏེ་ནཱ་བོད་ལུ་བྱོན་འགྲོ་དོན་འཕྲིན་ལས་རྒྱས། ཏེ་གནམ་མེད་ས་མེད་ཀྱི་འབུལ་བ་འདི་ཚུ་ཏེ་འབག་སྟེ་ནཱ་ལས་མར་བྱོནམ་ད་ལུ་ཏེ་ད་བལ་ཡུལ་ལུ་ཁོ་ཁམས་རྒྱལ་པོ་གིས་ཏེ་ལམ་བཀག། ཏེ་རྒྱ་གར་ནང་ལུ་བྱོན་མ་སྟེར་བར་ཏེ་དེ་སྦེ་འདུག་ཟེར་ང་བཅས་ཀྱིས་གོ་ཡི་ཟེར། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ར་ཆོས་ཉམས་ལེན་གྱི་གང་ཟག་ཟེར་མི་འདི་ད་ཨ་ནེམ་ཅིག་ཁ་ལས་ཕར་ལུ་ཏེ་ང་བཅས་ཀྱིས་གཉེན་པོ་བསྟེན་དགོ་ཟེར། གནས་གང་དུ་བསྡད་ཀྱང་གཞལ་ཡས་ཁང་ཟེར་མི་གི་ཚིག་དང་དོན་འདི་ཚིག་ཙམ་ཅིག་སྦེ་མེན་པར་ཞིནམ་ད་ད་ག་ཏེ་ར་བཞུགས་རུང་ཏེ་རང་གི་གཞལ་ཡས་ཁང་གི་སྣང་བ་སྦེ་ཏེ་སྒོམ་ནི་གི་ཉམས་ལེན་འདི་ཏེ་ད་རེས་མཛད་དགོ་ཟེར། པཎྜི་ཏ་གིས་ཏེ་ནོར་ལེ་ཤ་བསྣམས་བྱོན་ནི་བརྟེན་ཏེ་གིས་སྦེ་ཏེ་ཁོ་ཁམས་རྒྱལ་པོ་གིས་དེ་ལས་ཏེ་ཁོ་རའི་གི་བུམོ་ཅིག་ཏེ་པཎྜི་ཏ་གི་ག་ཅི་ལོ་ནོར་འདི་ཚུ་བདག་འཛིན་འབད་མི་གི་རྒྱུ་ཆ་བདག་འཛིན་འབད་མི་སྦེ་བསྐོས། ཏེ་ཨ་ནི་སྦེ་འབད་ཏེ་བུམོ་འདི་གིས་ཏེ་རྒྱལ་པོའི་སྲསམོ་འདི་གིས་ཏེ་པཎྜི་ཏ་ལུ་ད་བཏུབ་མ་བཏུབ་ལེ་ཤ་འབད་འབདཝ་འོང་ནི་མས། ད་ཨ་ནི་སྦེ་འབད་བའི་སྐབས་འདི་ལུ་ ཏེ་གྲོགས་སུ་དང་འགྲོགས་ཀྱང་ཡི་དམ་ཟེར་མི་འདི་ཨིན་ཟེར། ཨ་ནི་གི་ཉམས་ལེན་འདི་མཛད་དགོ་ཟེར། ཁོ་ཁོང་རྒྱལ་པོ་དཔོན་སློབ་ཀྱིས་ད་གྲུབ་པཎྜི་ཏ་ལུ་གནམ་མེད་ས་མེད་ཀྱི་ཚིག་ངན་པ་འདི་ཚུ་སྨྲ་འོང་ནི་མས། ད་ཨ་ནི་སྦེ་ཐུགས་སུན་ཁ་ཁ་བཟོ་དོ་ཨིན་མས། དེ་ཚུ་ཡང་སྒྲ་སྐད་བྱེ་བ་སྣ་ཚོགས་པ། གྲགས་སྟོང་སྔགས་ཀྱི་སྒྲ་རུ་སོམ་ཟེར་མི་འདི་ད་ཨ་ནི་གི་ཉམས་ལེན་འབད་བའི་གི་དུས་ལུ་བབས་ཨིན་ཟེར། ད་ལོངས་སྤྱོད་འདི་རང་དབང་ཡོད་པའི་གི་སྐབས་ལུ་དེ་ལས་ཏེ་རང་གིས་སྤྱོད་མ་ཤེསཔ་འདྲཝ་ཅིག་འབད་བ་ཅིན་དེ་ལས་ད་ཕར་རོགས་ལུ་ཤོར་ནི་གི་གདོང་ཁ་ཅིག་གུ་ལྷོད་རུང་ཏེ་ཚེ་སྔོན་མ་གི་ལན་ཆགས་དང་བུ་ལོན་ཨིན་མས། ཏེ་ད་ཁོ་ཁོང་རྒྱལ་པོ་གིས་ཁྱོད་ཀྱི་ནོར་ལོངས་སྤྱོད་འདི་ཚུ་ཏེ་ད་ཚུར་ལོག་སྤྲོད་མ་བཏུབ་པར་ཏེ་འབད་དེ་འབད་ས་ཅིག་རུང་ཐུགས་ཕམ་མཛད་དགོཔ་མིན་འདུག་ཟེར། དེ་ཚུ་ཆ་མཉམ་ར་ཚེ་སྔོན་མ་གི་ལན་ཆགས་བུ་ལོན་ཨིན་པས། ཏེ་བསྔོ་བ་དང་བཅས་པའི་གི་སྒོ་ལས་སྦེ་འབད་ཟེར། ཁོ་ཁོང་རྒྱལ་པོ་མུ་སྟེགས་པ་ཨིན་མས་ཟེར། ཁོ་གནམ་མེད་ས་མེད་བསམ་པ་ངན་པ་གིས་སྦེ་ཏེ་རྒྱུ་འབྲས་ཁྱད་དུ་བསད་དེ་གིས་སྦེ་པཎྜི་ཏ་ལུ་ཏེ་ད་བྱ་བ་ངན་པ་སྣ་ཚོགས་འབད་མི་འདི་ཏེ་ད་ཁྱོད་ག་ཅི་ལོ་སྐུ་ཚེ་གི་མཐའ་མ་འདི་ད་ང་བཅས་ར་བལ་ཡུལ་ལུ་སྦེ་རྫོགས་དགོ་ཟེར་མས་པ། ད་ཐང་སྟོང་རྒྱལ་པོ་མངོན་ཤེས་མཁྱེན་ནི་འདི་གིས་ཏེ་ད་ཁོ་ཕར་ལས་ཏེ་རྒྱ་གར་ནང་ལུ་བྱོན་མ་ཚུགས་མི་ཨིནམ་ཐག་ཆོད་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོ་ཁོང་རྒྱལ་པོ་གིས་ཏེ་ད་ཐབས་ཤེས་སྣ་ཚོགས་ཀྱི་སྒོ་ལས་ཁྱོད་མར་བཀག་བཞག་མི་འདི་ཏེ་ད་གཅིག་འདི་ཏེ་ཁོ་ཁྱོད་ལུ་མུ་སྟེགས་པ་སྦེ། གཉིས་འདི་ཏེ་པཎྜི་ཏ་གི་རྒྱུ་ནོར་ལོངས་སྤྱོད་འདི་ལུ་ཁོ་སེམས་ཆགས་ཏེ་ཨིན་པས་ཟེར། དེ་འབད་ནི་འདི་གིས་པཎྜི་ཏ་ཏེ་ད་འཁྲུངས་ས་འདི་རྒྱ་གར་ནང་ཨིན། གདུལ་བྱ་འདི་བོད་ཀྱི་ཡུལ་ལུ་ཨིན། ཏེ་ད་སེམས་རིག་པ་འདི་དང་ལུས་བེམ་པོ་གཉིས་པོ་འདི་བེམ་རིག་བྲལ་ས་འདི་ཏེ་བལ་ཡུལ་མ་གཏོགས་ཅིག་པོ་ད་ཁྱོད་ཀྱིས་ཕར་ལས་རྒྱ་གར་ལུ་བྱོན་མི་བདེན་ཟེར། ད་ཨ་ནི་སྦེ་འབད་བའི་སྐབས་སུ་ལུ་དབྱིངས་རིག་འདྲེས་པའི་གི་མན་ངག་ཟེར་མི་འདི་ཏེ་སྒོམ་དགོ་ཟེར། ད་ཨ་ནི་ནཱ་ལས་ཕར་པཎྜི་ཏ་ནགས་ཀྱི་རིན་ཆེན་ལུ་ཏེ་ཕུལ་བཏང་བཏངམ་ཨིན་པས་ཞུ་ཡིག་འདི། རྒྱ་གར་གྱི་པཎ་ཆེན་ནགས་ཀྱི་རིན་ཆེན་ལུ་དེ་ལས་བོད་ཀྱི་ཐང་སྟོང་རྒྱལ་པོ་གིས་དཔལ་ལྡན་རི་བོ་ཆེ་རྣམ་པར་རྒྱལ་བའི་རྩེ་ནས་ཟེར། ད་དེ་ལས་ལོ་ཀེ་ཤྭ་ར་ལ་ན་མོ། ད་དེ་ལས་ཧེ་མ་ང་བཅས་ཀྱི་གྲུབ་ཐོབ་རིན་པོ་ཆེ་བལ་པོ་ལུ་པཎྜི་ཏ་མ་ཧཱ་བོ་དྷི་ཟེར་མི་འདི་འབད་སར་བྱོན་ཡོདཔ་སྨོ། ད་ཨ་ནི་གི་ནུ་གཅུང་ཅིག་ཕར་ཡོདཔ་ཨིན་པས། ནུ་གཅུང་ཨ་ནི་ནུ་གཅུང་འདི་ལུ་ཏེ་ཡི་གུ་ཕུལ། ད་ཐང་སྟོང་རྒྱལ་པོ་གིས་ཞུ་ཡི་མས། ཏེ་བླ་མ་ཐང་སྟོང་རྒྱལ་པོ་གིས་བལ་པོ་གི་པཎྜི་ཏ་ཛེ་བ་བུ་ཏི་ཟེར་མི་འདི་ཏེ་ད་པཎྜི་ཏ་མ་ཧཱ་བོ་དྷི་གི་ནུ་གཅུང་ཨིན་མས་པ། ད་ཨ་ནི་ལུ་ཏེ་ད་ཞུ་ཡིག་ཕུལཝ་ད་ལུ་ག་དེ་སྦེ་ཕུལ་ནུག་ཟེར་བ་ཅིན། ཏེ་བླ་མ་ཐང་སྟོང་རྒྱལ་པོ་གིས་བལ་པོ་གི་པཎྜི་ཏ་ཛེ་བ་བུ་ཏི་ལུ་འདི་ལྟ་སྟེ། ཁྱོད་ཀྱི་ཁུ་བོ་ཏེ་ད་པཎྜི་ཏ་མ་ཧཱ་བོ་དྷི་ཟེར་མི་འདི་ད་ཁོ་རའི་གི་ཕོ་རྒནམ་ཨིན་པས། ད་བོད་ཀྱི་ཐང་སྟོང་རྒྱལ་པོ་ཏེ་དཔལ་འཁོར་ལོ་བདེ་མཆོག་གསུམ་འདི་ངོ་བོ་གཅིག་ཨིན་ཟེར། ད་དེ་ཚུ་ཏེ་ད་ངོ་བོ་གཅིག་ལུ་ལྡོག་པ་ཐ་དད་སྦེ་ཏེ་བྱོན་བྱོན་མི་ལོ་རྒྱུས་ཨིན་པས། བལ་པོ་ལུ་འབད་བ་ཅིན་པཎྜི་ཏ་མ་ཧཱ་བོ་དྷི། བོད་ལུ་འབད་བ་ཅིན་ཐང་སྟོང་རྒྱལ་པོ། མ་པ་ངོ་མ་འདི་དཔལ་འཁོར་ལོ་བདེ་མཆོག་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ཁྱོད་ཀྱི་ཁུ་བོ་གིས་གཙོས་པའི་གི་ང་གིས་ཏེ་ད་རྒྱ་དཀར་ནག་ག་ཏེ་བལ་པོ་ལས་འགོ་བཙུགས་ཏེ་གིས་སྦེ་བལ་པོ་བོད་རྒྱ་དཀར་ནག་ལུ་བཞུགས་པའི་གི་ཏེ་བླ་མ་112་ཏེ་ང་གིས་བསྟེན་ཡི་ཟེར། ཨ་ནི་གི་དྲིན་ལས་བརྟེན་ཏེ་གིས་སྦེ་ཏེ་ད་རེས་ཐང་སྟོང་རྒྱལ་པོ་ང་གིས་བསྟན་པ་དང་སེམས་ཅན་གྱི་དོན་ཏེ་རྒྱ་ཆེན་པོ་སྒྲུབ་སྟེ་ཡོད་ཟེར། དགེ་བའི་ལཱ་ལེ་ཤ་ཅིག་འབད་དོ་ཟེར། ཏེ་ད་ཚེ་ལུ་རང་དབང་ཐོབ་སྟེ་གིས་སྦེ་ད་ཨ་ནི་སྦེ་འབད་མི་འདི་ཚུ་ཡང་ཏེ་པཎྜི་ཏ་མ་ཧཱ་བོ་དྷི་ལ་སོགས་པའི་གི་བླ་མ་བཀའ་དྲིན་ཅན་འདི་ཚུ་གི་བཀའ་དྲིན་ཨིན་ཟེར། ཏེ་ཁྱེད་བླ་མའི་གི་ཏེ་གདན་ས་ནང་ཏེ་བཞུགས་མི་འདི་ཚུ་གིས་ཏེ་ད་ཨ་ནི་བཟུམ་སྦེ་ར་ཏེ་ཧེ་མ་ཏེ་སྔོན་བྱོན་རྒྱལ་བ་གོང་མའི་གི་ཏེ་རྣམ་ཐར་འདི་ཚུ་བདག་གིར་བཞེས་ཏེ་གིས་སྦེ་ཕྱག་ལཱ་མཛད་དགོ་ཟེར། ད་དེ་ལས་ཁྱོད་ཏེ་སྐུ་ཚེ་ལེགས་ཤོམ་སྦེ་སྐུ་ཚེ་རིངམོ་སྦེ་བཞུགས་ནི་གི་དོན་དག་ལུ་ཚེ་ཡི་གི་རྟེན་འབྲེལ་འགྲིག་ནི་གི་ཆེད་དུ་ལུ་ང་གིས་ནཱ་ལས་ཕར་ཚེ་རིལ་ཅིག་ཕུལ་ཡི་ཟེར། ཨ་ནི་བཞེས་ཟེར། ཏེ་ཨ་ནི་སྦེ་ཏེ་ད་བལ་པོ་གི་པཎྜི་ཏ་ཏེ་མ་ག་ཅི་ལོ་ཛ་བ་མ་ཏི་ཛ་བ་བུ་ཏི་ཟེར་མས། ཛ་བ་བུ་ཏི་ཟེར་མི་འདི་ལུ་ཏེ་དེ་སྦེ་བོད་ཀྱི་ཐང་སྟོང་རྒྱལ་པོ་གིས་ཕུལ་ཡི་གི་ཞུ་ཡིག་མས་ལགས། དཔལ་ལྡན་རི་བོ་ཆེ་རྣམ་པར་རྒྱལ་བའི་རྩེ་མོ་ཟེར་མི་འདི་གྲུབ་ཐོབ་རིན་པོ་ཆེ་ཁོ་རའི་གི་ད་གཟིམ་ཅུང་ནང་ལས། ད་ཨ་ནི་གི་སྐབས་སུ་ལུ་ཏེ་ད་ཡ་དཔལ་རི་བོ་ཆེ་ལུ་ཏེ་དེ་སྒང་ང་བཅས་ར་མཆོད་རྟེན་འདི་ཚུ་མཇལ་མ་བཏུབ། ཏེ་གཙུག་ལག་ཁང་འདི་ཚུ་བཞེངས་སྦེ་ཏེ་ད་གནམ་མེད་ས་མེད་འབད་ཡོད། ད་ཨ་ནཱ་ལུ་ལཱ་འབད་མི་གི་གྲྭ་པ་ཅིག་ཏེ་ཁོ་རའི་གི་ཏེ་ལས་ཀྱི་སྡིག་པ་འདི་ཚུ་དག་སྟེ་གིས་སྦེ་ཏེ་ལས་ཀྱི་ལྷག་འཕྲོ་ཨ་ཙི་ཙི་ཏེ་ད་ལུས་འདི་གི་ཐོག་ཏུ་སྨིན་ཏེ་གནམ་མེད་ས་མེད་ན་སྟེ་གིས་སྦེ་ཏེ་འབདཝ་ཨིན་མས། གནམ་མེད་ས་མེད་ན་དེ་ལས་ཏེ་འབད་མ་ཚུགས་པར་ཏེ་དེ་ལས་ཏེ་ཟུག་རྐྱབ་འབད་མ་ཚུགས་པར་ཏེ་ཨ་པ་དང་ཨའི་ཟེར་འབོ། ཨ་ནི་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ལྷ་ཡི་གི་སྙན་གྱིས་སྦེ་ཏེ་ཁོ་ཨ་ནི་སྦེ་འབདཝ་ཨིནམ་ཏེ་གསན་ཏེ་གིས་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ད་ཨ་ནི་གྲྭ་པ་ན་མི་འདི་ཡར་སྐུ་མདུན་འཁྱིད་ཤོག་ཟེར་ཏེ་བཀའ་གནང་སྦེ་སྦེ་ཏེ་གྲྭ་པ་འདི་ཡར་སྐུ་མདུན་ལུ་ཏེ་བསྐྱལཝ་ད་ལུ་ཏེ་གྲུབ་ཐོབ་ཀྱིས་གསུངམ་ཨིན་པས་ཁོ་ལུ། ད་ན་བ་ཟེར་མི་འདི་སྒྲིབ་སྦྱོང་ཨིན་ཟེར། ང་བཅས་ར་བླམ་ཆོསཔ་ཟེར་མི་འདི་ཨ་ཙི་ཙི་ནཝ་ཅིག་གནམ་མེད་ས་མེད་ཀྱི་བྱིའུ་ཐབ་འུ་ཐབ་ཏེ་མི་ན་བ་སྐྱོ་བོ་ལས་སྐྱོ་བོ་སྦེ་མ་འབད་ཟེར། ན་བ་སྒྲིབ་སྦྱོང་ཨིན་པས། དགའ་བ་སྒོམ་དགོ་ཟེར། མི་འདོད་དངོས་གྲུབ་ཡིན་པས་དང་དུ་ལེན་དགོ། རྐྱེན་ངན་རྒྱུད་ཀྱི་ཡིན་པས་སེམས་ལ་འཐད་པ་དགོ། འཆི་བ་བརྗེད་ཐོ་ཡིན་པས་སྐྱོན་མ་བརྟག་ཟེར་མི་ད་ཨ་ནི་གདམས་ངག་ངོ་མ་འདི་ཨ་ནི་མས་པ། ད་ན་བ་ཟེར་མི་འདི་ང་བཅས་ར་ཆོས་སྒྲུབ་པའི་གནས་སྐབས་ནང་ལུ་ན་ཚ་བྱུང་སྟེ་འབད་བ་ཅིན་ཨ་ནི་སྒྲིབ་པ་སྦྱོང་ནི་གི་རྟགས་ཨིན་ཟེར། སྡུག་བསྔལ་སྡིག་པའི་ཆ་ཤིང་ཟེར། ཧེ་མ་སྔོན་བྱོན་གྱི་ཏེ་བཀའ་གདམས་དགེ་བའི་བཤེས་གཉེན་འདི་ཚུ་གིས་ཏེ་ཆོས་སྤྱོད་ཀྱི་ཕྱག་ལཱ་མཛད་པའི་སྐབས་སུ་ལུ་ན་བ་ཅིན་དགའ་ཡི་ཟེར་མས་པ་ཏེ། ད་ཡི་དམ་ལྷ་ཡི་གི་ད་བྱིན་རླབས་འཇུགཔ་ཨིན་པས་ཟེར། ན་བ་ལས་བརྟེན་ཏེ་གིས་ང་བཅས་ཀྱི་རྒྱུད་ཀྱི་ཏེ་སྒྲིབ་པ་འདི་དེ་གིས་སྦྱོངམ་ཨིན། དེ་ལས་བརྟེན་ཏེ་གིས་སྦེ་ན་བ་འདི་སྒྲིབ་སྦྱོང་ཨིན་པས་དགའ་བ་སྒོམ་ཟེར། ང་བཅས་ར་ཆོས་འབད་མི་ག་ར་འབད་དེ་འབད་ས་ཅིག་རུང་ཆོས་ཅིག་འབད་སྡོད་སྡོདཔ་ཨིན་ན་ར་ཆོས་ཉམས་ལེན་ཅིག་འབད་སྡོད་སྡོདཔ་ཨིན་ན་ར་ན་ཚ་ཆུང་ཀུ་ཅིག་ཕོག་པ་ཅིན་ད་ཨ་ནི་བཟོད་མ་ཚུགས་པར་ཨ་ནི་གུ་ཁ་བཀལ་ཏེ་གིས་སྦེ་མཚམས་སྒོ་བསྡམ་བསྡམ་ཨིན་རུང་བཏང་ལོ་གསུམ་འཛུལ་འཛུལ་ཨིན་རུང་ཐོན། ད་འབད་མི་ཚུགས་པས་ཤི་ནི་མས་ཟེར་འབདཝ་མས་པ། ད་ཨ་ནི་བཟུམ་མ་པ་ལས་འབད་ནི་མི་འོང་ཟེར་མས་པ། ད་ཨ་ནི་ཆོས་ཉམས་ལེན་འདི་འབད་བའི་གནས་སྐབས་ནང་ལུ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་ཧེ་མ་ཡར་རྟ་མགོ་གནས་ནང་ལུ་གུ་ལས་མར་ཏེ་བྱག་ཕོག་སྟེ་འོང་སྟེ་འབད་ས་ཅིག་རུང་སྐུ་མདུན་གྱི་ཞལ་དཀར་ར་མ་དྲོ་བར་དེ་ནང་ལུ་སྐུ་གཡོ་འགུལ་མེད་པར་བཞུགས་པས་ཟེར་མས་པ། ང་ཨ་ནི་སྒྲུབ་པ་འདི་མཐར་མ་ཕྱིན་གྱི་བར་དུ་རུང་སྟན་ལས་མར་ཐོག་བབས་རུང་འོག་ལས་ས་ཞོམ་རུང་ཏེ་ང་གིས་དམ་བཅའ་འདི་མི་བཏང་ཟེར། ཨ་ནི་བཟུམ་ཅིག་དགོ་ཟེར། ན་བ་སྒྲིབ་སྦྱོང་ཡིན་པས་དགའ་བ་སྒོམ་ཟེར། མི་འདོད་དངོས་གྲུབ་ཡིན་པས་དང་དུ་ལོངས་ཟེར་བའི་སྐབས་སུ་ལུ་རང་ལུ་ཏེ་ད་མི་འདོད་པ་འདི་ཚུ་བྱུང་མི་གནས་སྐབས་ནང་ལུ་ཏེ་ད་མི་འདོད་པ་ཆུང་ཀུ་ཅིག་བྱུངམ་ཅིག་ཏེ་དེ་གི་གདོང་ལེན་འབད་མ་ཚུགས་པར་མེན་པར་ཞིནམ་ད་དངོས་གྲུབ་ཟེར་ལོགས་སུ་འོང་ནི་མེད་ཟེར། ཨ་ནི་མི་འདོད་པ་དེ་རང་གི་ཐོག་ཏུ་བབས་འོངམ་ད་ལུ་ཏེ་དངོས་གྲུབ་དེ་ཨ་ནི་ཏེ་དེ་ཚུ་དང་དུ་ལོང་དགོ་ཟེར། དེ་བཟུམ་སྦེ་ང་བཅས་ར་རྐྱེན་ངན་པ་ན་ཚ་ལ་སོགས་པ་འདི་ཚུ་ཏེ་དགེ་བ་ལུ་བསྐུལ་གྱི་བསྐུལ་མ་ཨིན་ཟེར། དེ་འབད་ནི་འདི་གིས་ཏེ་ད་བསྐུལ་མ་ཨིནམ་ཤེས་དགོ་ཟེར། འཆི་བ་ཟེར་མི་འདི་ད་ང་བཅས་ར་སྐྱེ་བའི་གི་མཐའ་མ་ལུ་ཏེ་ད་ཐེངས་གཅིག་ཏེ་སྐྱེས་ཚར་ཞིནམ་ལས་ཏེ་འཆི་བའི་གི་ལམ་ལུ་མ་གཏོགས་ཅིག་པོ་གཞན་ཁར་འགྱོ་ས་མེད་ཟེར། དེ་འབདཝ་ལས་བརྟེན་ཏེ་གིས་འཆི་བ་ཟེར་མི་འདི་བརྗེད་ཐོ་ཨིན་ཟེར། སྐྱོན་མ་བརྟག་ཟེར། ང་བཅས་ར་ཧེ་མ་ཡང་ལོ་ཚར་ལེ་ཤ་ཤི་ཡི་ཟེར་མས་པ། ད་ང་བཅས་ར་གིས་མ་ཤེསཔ་མས། ཁམས་གསུམ་འཁོར་བ་འདི་ནང་ལུ་སྐྱེ་བ་ག་དེམ་ཅིག་ལེན་ལེན་འོང་། རེ་རེ་རྒྱ་མཚོ་བཞི་ལྷག་པ་ཡི། འོ་མ་འཐུང་འདི་ད་དུང་སོ་སོ་ཡི། སོ་སོ་ཡི། དེ་ལས་ག་ཅི་ལོ། ཏེ་ད་དེའི་ཕྱེ་མ་ཉིད་ཀྱིས་བཏུང་འཚལ་ལོ་ཟེར་གསུངས་འདུག། དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབད་འབད་ནི་འདི་གིས་ད་ང་བཅས་ར་ནཱ་ང་བཅས་ཀྱི་མིའི་ལུས་རྟེན་འདི་ལེན་ཏེ་གིས་སྦེ་ཏེ་ང་བཅས་ཀྱི་ལུས་ལེན་ལེན་མི་གི་རུ་ཏོ་འདི་ཚུ་གཅིག་ཁར་སྤུངས་བཞག་པ་ཅིན་རིའི་རྒྱལ་པོ་རི་རབ་ཀྱི་ལྷགཔ་སྦེ་ཐོན་འོང་ཟེར་ཨིན་མས། ད་ཨ་ནི་བཟུམ་སྦེ་ཨིན། ཏེ་ད་ཅོག་ར་འཐདཔ་སྦེ་ང་བཅས་ར་གདོན་དང་བགེགས་ཟེར་མི་འདི་ཚུ་ཡང་ཏེ་ད་གདོན་བགེགས་ཟེར་བ་ཅིན་གནམ་མེད་ས་མེད་སྐྱོན་སྦེ་སོ་སོ་སྦེ་བལྟ། བགེགས་བསྐྲད་ནི་དེ་ལས་དེ་བཟུམ་འབད་ནི་གིས་མ་འབད་བ་ཅིན་གདོན་བགེགས་ཟེར་མི་འདི་བླ་མ་ཨིན་ཟེར་གསོལ་བ་བཏབ་དགོ་ཟེར། གདོན་བགེགས་ཟེར་མི་འདི་ཡི་དམ་ཨིན། ཁོ་ལུ་སྒོམ་བཟླས་འབད་དགོ་ཟེར། གདོན་བགེགས་ཟེར་མི་འདི་ཏེ་ང་བཅས་སེམས་ཅན་ཨིན་མས། སེམས་ཅན་ཐམས་ཅད་ཕ་མ་ཨིན་མས། དེ་ཨིནམ་ལས་བརྟེན་ཏེ་གིས་སྦེ་གདོན་བགེགས་ཕ་མ་ཨིན་པས་སྙིང་རྗེ་སྒོམ་དགོ་ཟེར། གདོན་བགེགས་ཟེར་མི་འདི་ང་བཅས་ར་ལུ་འཁོར་འོང་མི་འདི་ཚེ་སྔོན་པ་གི་ལན་ཆགས་བུ་ལོན་ལས་བརྟེན་ཏེ་ལན་ཆགས་འཇལ་ནི་ཡོདཔ་ལས་བརྟེན་ཏེ་གིས་མས། ཏེ་གདོན་བགེགས་ལན་ཆགས་ཨིན་པས། ཏེ་དེ་ལུ་རང་གིས་སྦྱིན་པ་བཏང་དགོ་ཟེར། གདོན་བགེགས་ཟེར་མི་འདི་ང་བཅས་ར་ལྷན་སྐྱེས་ཀྱི་ངང་ལུ་བཞག་སྟེ་གིས་སྦེ་འབད་བ་ཅིན་ཏེ་གདོན་བགེགས་རང་སར་ཞི་ཡར་འོང་ཟེར། སོ་སོ་གཅིག་ཁར་ལུ་ཚུར་གདོན་དང་བགེགས་ཟེར་མ་པ་ལས་ཏེ་མ་འདྲཝ་ཅིག་སྦེ་ག་ནི་འོང་ནི་མེད། ཏེ་ཆ་མཉམ་ར་རང་གི་སེམས་ཀྱི་རྣམ་པར་རྟོག་པ་ལས་བརྟེན་ཏེ་གིས་སྦེ་བྱུངམ་ཨིན་ཟེར། ཨ་ནི་སྦེ་འབདཝ་ད་ལུ་ང་བཅས་ར་ལཱ་ར་འདྲེ་འཛིན་འདྲེ་སྣང་འདྲེ་རྟོག་ཟེར་མི་ཚུ་ཆ་མཉམ་ར་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་གི་གཟུང་བ་དང་འཛིན་པ་གཉིས་ཀྱི་ཏེ་འཁྲུལ་པའི་གི་རྣམ་རྟོག་ལས་བརྟེན་ཏེ་གིས་བྱུངམ་ཨིན་པས། ཡེངས་མེད་རང་གི་སེམས་ལ་ལྟོས། རྩ་བ་དེ་ནང་རང་གི་སེམས་འདི་ལུ་ཡེངས་པ་མེད་པར་ལྟོས་པ་ཅིན་ཏེ་འཁོར་འདས་ཐམས་ཅད་ཀྱི་རྩ་བ་འདི་སེམས་ལུ་ཐུགཔ་ཨིན། རང་གི་སེམས་འདི་ལུ་ལྟ་བའི་སྒང་ལས་ཏེ་ད་ལེགས་ཤོམ་སྦེ་སེམས་འདི་ལུ་བརྟག་ཞིབ་དཔྱད་དེ་ལྟཝ་ད་ལུ་ད་ཨ་ནཱ་ལུ་ཕྱོགས་ལྷུང་མེད་པ་ཅིག་འོང་ནི་ཡོད། ཨ་ནི་ལུ་ལྟ་བ་ཟེར་སླབ་ཨིན། ཨ་ནི་ཕྱོགས་ལྷུང་མེད་པ་དེ་གི་ངང་ལུ་མ་ཡེངས་པར་གནས་ཚུགས་པ་ཅིན་དེ་ལུ་སྒོམ་པ་ཟེར་སླབ་ཨིན། ཨ་ནི་མ་ཡེངས་པ་དེ་གི་རྩལ་འཇོག་མི་གི་སྐབས་ལུ་དགག་སྒྲུབ་མ་འབད་བ་ཅིན་ཏེ་དེ་ལུ་སྤྱོད་པ་ཨིན་ཟེར། དགག་སྒྲུབ་ཟེར་མི་འདི་ཨ་ནི་འབད་བཏུབ་ཨ་ནི་བཞག་མི་འབད་མི་བཏུབ་ཟེར་ཨ་ནི་སྦེ་སྤྱོད་པ་ལུ་དགག་སྒྲུབ་མ་འབད་བར་ཏེ་འབད་བ་ཅིན་སྤྱོད་པ་ཨིན་ཟེར། ད་དེ་ལས་ད་ང་ཨ་ནི་ཐོབ་པ་ཅིན་དགའ་ཡི། ཨ་ནི་ང་མི་དགོ་ཟེར་གྱི་ཐོབ་ཤོར་གྱི་ཏེ་རེ་དོགས་ཀྱི་འབྲས་བུ་དང་བྲལ་བ་ཅིན་ད་ཨ་ནི་ལུ་འབྲས་བུ་ཟེར་སླབ་ཨིན་ཟེར། དེ་ལུ་ཡང་ཞེ་འདོད་མེད་པ་རྣལ་འབྱོར་ཨིན་ཟེར། ཏེ་ང་ཨ་ནི་འབད་དགོ་ང་ཨ་ནི་བཅའ་དགོ་ང་ཨ་ནི་ཐོབ་དགོ་ཟེར་གྱི་ཞེ་འདོད་མེདཔ་ཅིག་དགོ་ཟེར། ཨ་ནི་ཞེ་འདོད་མེདཔ་ཅིག་གི་ངང་ལུ་ལྷོད་སོང་པ་ཅིན་དེ་ལས་རྣལ་འབྱོར་པ་རྣལ་འབྱོར་པ་ཟེར་མི་འདི་ད་ཨ་ནཱ་ལུ་སླབ་ནི་ཨིན་ཟེར། ད་བདག་འཛིན་གྱི་འཁྲུལ་པ་ཟེར་མི་འདི་ང་བཅས་ར་གིས་མནོ་བསམ་བཏངམ་ད་ལུ་ཏེ་ད་བདག་འཛིན་གྱི་འཁྲུལ་པ་འདི་ཧ་མ་གོཝ་ལས་བརྟེན་ཏེ་གིས་ད་ལྟོ་དེ་གི་ངང་ལུ་ང་བཅས་ཏེ་དཔེ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་གཉིད་སྟུག་དྲགས་ཅིག་ལོག་སྡོད་པའི་གི་གནས་སྐབས་ནང་ལུ་རྨི་ལམ་མཐོང་ནི་ཡོདཔ་སྨོ། ཨ་ནི་བཟུམ་ཚ་སུ་ཅིག་སྦེ་འཁོར་བ་འདི་ད་ལྟོ་ང་བཅས་མ་རིག་པའི་གཉིད་ལོག་སྟེ་གིས་སྦེ་ད་ཨ་ནི་སྦེ་གིས་སྦེ་ཏེ་འཁོར་བ་འདི་ཨ་ནི་སྦེ་འཁོར་དོ་ཡོད་ཟེར། ད་ཨ་ནི་སྦེ་འབད་དེ་འབདཝ་ད་ལུ་ ཏེ་མ་འགགས་གསལ་བ་ཆོས་སྐུ་ཡིན། སྣ་ཚོགས་འཆར་བ་སྤྲུལ་སྐུ་ཡིན། འོད་གསལ་སྟོང་པ་ཆོས་སྐུ་ཡིན་ཟེར། ད་མ་འགགས་གསལ་བ་ལོངས་སྐུ་ཟེར་འོང་ནི་མས། ད་ནཱ་ཡི་གུ་འཛོལ་འཛོལཝ་མས་པ། མ་འགགས་གསལ་བ་ལོངས་སྐུ་ཡིན་ཟེར། གཙོ་བོ་འདི་ཏེ་གཙོ་བོ་རང་གི་སེམས་ཏེ་དེ་ར་ར་ངོ་ཤེས་ཏེ་གི་དེ་གི་དོན་ལུ་ཏེ་ཨ་ནི་སྦེ་འབདཝ་ད་ལུ་ད་ལགས་སོ། ད་ཨ་ནི་ཁོ་ར་གི་ཏེ་ད་གྲྭ་པ་འདི་ལུ་གསུངས་མི་གི་ཞལ་གདམས་འཕྲོ་མཐུད་མས་པ་ལགས། བདག་འཛིན་མེད་པ་འཁྲུལ་ཞིག་ཡིན་ཟེར། འཁྲུལ་ཞིག་ཟེར་མི་འདི་ཏེ་ང་བཅས་ར་བདག་འཛིན་གྱི་འཁྲུལ་པ་ཞིག་པ་ཅིག་དགོ་ཟེར། ད་ཨ་ནི་བདག་འཛིན་གྱི་འཁྲུལ་པ་འདི་ར་ཞིག་པའི་སྒང་ལས་ཏེ་མ་འགགས་གསལ་བ་ལོངས་སྐུ། སྣ་ཚོགས་འཆར་བ་སྤྲུལ་སྐུ། འོད་གསལ་སྟོང་པ་ཆོས་སྐུ་ཟེར་མི་འདི་ཏེ་ཨ་ནི་ལས་ར་འོང་དགོ་ཟེར། ད་ཨ་ནི་སྐུ་གསུམ་ཟེར་མི་འདི་ཚུ་ཡང་གཙོ་བོ་འདི་ཏེ་ང་བཅས་ཀྱི་སེམས་ཀྱི་གནས་ལུགས་མས་པ། སེམས་ཁོ་རའི་གི་སྟེང་གི་གནས་ལུགས་གང་ཡིན་པ་དེ་གི་ཏེ་རང་བཞིན་སྟོང་པ་འདི་ལུ་ཆོས་སྐུ། དེ་གི་གདངས་རྩལ་མ་འགགས་པ་འདི་ལུ་ལོངས་སྐུ། དེ་གི་ནང་ལས་མར་དེ་ལས་ཏེ་རྣམ་པ་སྣ་ཚོགས་གང་ལ་གང་འདུལ་ཏེ་ཤར་འགྱོ་མི་འདི་སྤྲུལ་སྐུ་སྦེ་ཏེ་དེ་སྦེ་བརྩི་དགོ་ཟེར། ད་ཨ་ནི་ཚུར་མདོར་བསྡུ་བ་ཅིན་ཏེ་རང་སེམས་དག་པ་སངས་རྒྱས་ཟེར། ཏེ་རང་སེམས་དག་པའི་སྒང་ལས་ཏེ་ད་སེམས་ཅན་དང་སངས་རྒྱས་གཉིས་འདི་དག་མ་དག་གི་ཁྱད་པར་མས་པ་སྨོ། ཏེ་རང་སེམས་འདི་དག་པའི་གི་ཚེ་ན་ལུ་སངས་རྒྱས་ཟེར་མི་འདི་ཨ་ནཱ་ལུ་འོང་ནི་ཨིན་ཟེར། དེ་ལས་གདུལ་བྱ་རྨི་ལམ་སྒྱུ་མ་ཡིན། སྣང་བ་རྨི་ལམ་གཟུགས་བརྙན་ཡིན། ཆོས་རྣམས་དེ་ལྟར་ཤེས་པ་ན་ཟེར་བ་ལས་ད་ཨ་ནི་གི་གནས་ལུགས་འདི་ར་རྟོགས། རང་སེམས་ཀྱི་ངོ་བོ་འདི་ར་ཏེ་སངས་རྒྱས་སུ་རྟོགས་ཏེ་འགྱོ་བའི་སྒང་ལས་དེ་ལས་ཏེ་ཕྱི་རོལ་གྱི་ཆོས་དེ་དག་ཐམས་ཅད་ཏེ་ཆ་མཉམ་ར་རྨི་ལམ་དང་སྒྱུ་མ་ལྟ་བུ་གཟུགས་བརྙན་ལྟ་བུ་ཏེ་དེ་སྦེ་རྟོགས་ཏེ་འགྱོ་ཡི་ཟེར། ད་ཨ་ནི་ཆོས་ཐམས་ཅད་རྨི་ལམ་ལྟ་བུ་སྒྱུ་མ་ལྟ་བུ་རྟོགས་ཏེ་འོང་མི་སྒང་ལས་ཏེ་ལས་མེད་པ་ལས་ཀྱི་འབྲས་བུ་མེད་པ་དེ་ལས་བརྟེན་ཏེ་བྱུང་ཡི་གི་རྣམ་སྨིན་མེད་པ་ཏེ་ད་དེ་གི་རྒྱུ་འབྲས་མེད་པ། ཏེ་རྣམ་སྨིན་འདི་མྱོང་བར་བྱེད་པའི་གི་སྐྱེས་བུ་འདི་སྐྱེས་བུ་མེད་པ། དེ་ག་ཅི་ལས་བརྟེན་ཏེ་མེདཔ་སྨོ་ཟེར་བ་ཅིན་དེ་གི་རྒྱུ་མཚན་ཏེ་བདག་འཛིན་ཟེར་མི་འདི་མེད་པ་ཨིན་ཟེར། ཏེ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཏེ་དོན་དམ་བདེན་པའི་དབང་དུ་ན། གྱེས་པའི་སངས་རྒྱས་ཉིད་ཀྱང་མིན། བསྒྲུབ་བྱ་ས་དང་ལམ་དང་མིན། འབྲས་བུ་སྐུ་དང་ཡེ་ཤེས་མིན་ཟེར་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་དེའི་རྒྱུ་མཚན་བདག་འཛིན་མེད་པ། ཏེ་བདག་འཛིན་འདི་མེད་པའི་སྒང་ལས་ཏེ་དཀར་ནག་ལས་ཀྱི་འབྲས་བུ་མེད་ཟེར། དཀར་ནག་ལས་ཀྱི་འབྲས་བུ་མེད་པའི་སྒང་ལས་བདེ་བ་ཡང་མེད་ལ་སྡུག་བསྔལ་ཡང་མེད་ཟེར། དེ་མེད་པའི་རྒྱུ་མཚན་ག་ཅི་སྨོ། དེ་གི་རྒྱུ་མཚན་འདི་འཁྲུལ་པ་མེད་པ་ལས་བརྟེན་ཏེ་ཨིན་ཟེར། ཨིན་རུང་དེ་མ་རྟོགས་པའི་གི་སེམས་ཅན་གྱི་ངོ་ན་ལུ་ཏེ་ཐམས་ཅད་ཡོད་པ་སྦེ་བཞག་དགོ་ཟེར། རྗེ་བཙུན་མི་ལ་རས་པ་གིས་ཏེ་ཨེ་མ་སེམས་ཅན་མེད་གྱུར་ན། རྫོགས་པའི་སངས་རྒྱས་ཅི་ལས་བྱུང་ཟེར། རྒྱུ་མེད་འབྲས་བུ་མི་སྲིད་པས། ཀུན་རྫོབ་བདེན་པའི་དབང་དུ་ན། ཐམས་ཅད་ཡོད་ཅེས་ཐུབ་པས་གསུངས་ཟེར་གསུངས་དོ་བཟུམ་སྦེ་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་མ་རྟོགས་ང་བཅས་ར་ཀུན་རྫོབ་ཀྱི་འཁྲུལ་པའི་གི་སྣང་ངོ་ནང་ལུ་འབད་བ་ཅིན་ཏེ་ལས་ཡོད། ལས་ཀྱི་འབྲས་བུ་ཡོད། དེ་གི་རྣམ་སྨིན་བདེ་སྡུག་ཡོད། དེ་མྱོང་བར་བྱེད་པའི་རྣམ་སྨིན་བདེ་སྡུག་འདི་ཏེ་མྱོང་བར་བྱེད་པའི་གི་སྐྱེས་བུ་ཡོད། དེ་ཡོད་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་དེ་གི་རྒྱུ་མཚན་བདག་ཏུ་འཛིན་པ་ཟེར་མི་འདི་ཏེ་ཡོདཔ་ལས་བརྟེན་ཏེ་གི་ཨིན་ཟེར་མས། ད་ཨ་ནི་སྦེ་འབདཝ་ད་ལུ་ད་ཆ་མཉམ་ར་ཚུར་མདོར་བསྡུ་བ་ཅིན་ཏེ་ད་དག་དང་མ་དག་འདི་ལུ་རང་གི་སེམས་ཏེ་དག་མ་དག་འདི་ལུ་ཐུགཔ་ཨིན་ཟེར། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་དེ་ལྟ་བུའི་གི་ཡང་གནས་ཚུལ་ངོ་མ་འདི་ཏེ་རང་སེམས་ཀྱི་ངོ་བོ་སྐུ་གསུམ་གྱི་རང་བཞིན་འདི་མ་རྟོགས་ཀྱི་བར་དུ་ལུ་ཏེ་ཐམས་ཅད་ཡོད་པ་ར་ཏེ་དེ་སྦེ་ཁས་ལེན་དགོ། ཡོད་པ་ལྟར་དུ་སྦེ་ར་འཇོག་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཐ་སྙད་ཀུན་རྫོབ་འཁྲུལ་པའི་གི་ངོ་ནང་ལུ་ང་བཅས་ར་ཏེ་རྒྱུ་འབྲས་ཀྱི་ལས་ལུ་བདེན་པ་བཟུང་དགོ་ཟེར། རྒྱུ་འབྲས་བདེན་པ་བཟུང་ཅི་ཨང་ཟེར། བྱང་ཆུབ་ཀྱི་སེམས་རིན་པོ་ཆེ་འདི་ག་དེ་དྲག་དྲག་རང་གི་རྒྱུད་ལུ་ཐབས་ཤེས་རྣམ་པ་སྣ་ཚོགས་ཀྱི་སྒོ་ལས་བསྐྱེད་དགོ་ཟེར། རིགས་དྲུག་སེམས་ཅན་དེ་དག་ཐམས་ཅད་ཆ་མཉམ་ར་རང་གི་ཏེ་ད་མ་གཅིག་པའི་གི་བུ་བཟུམ་སྦེ་སྐྱོང་དགོ་ཟེར། ཏེ་ལམ་འདི་སྒྲུབ་པའི་གནས་སྐབས་ནང་ལུ་བག་ཡོད་དང་དྲན་ཤེས་དང་མ་བྲལ་གྱི་སྒོ་ནས་སྒྲུབ་དགོ་ཟེར། སྡོམ་པ་གསུམ་ག་ཅི་ར་ཞུ་སྟེ་འབད་ས་ཅི་རུང་དེ་གི་གནད་ཀ་འདི་ཚུ་མ་ནོར་བར་ཏེ་ལེགས་ཤོམ་སྦེ་བསྲུང་དགོ་ཟེར། དེ་ལུ་བརྟེན་ཏེ་གི་སྦེ་ཁྲེལ་དང་ངོ་ཚ་འདི་ཚུ་ཏེ་ད་རང་ལུ་བརྟེན་པའི་གི་ཁྲེལ་གཞན་ལུ་བརྟེན་པའི་གི་ངོ་ཚ་ཏེ་དེ་ཚུ་ཏེ་ཚུལ་བཞིན་དུ་བསྲུང་དགོ་ཟེར། ད་མི་ཆོས་འབད་རུང་ལྷ་ཆོས་འབད་རུང་དྲང་པོ་དྲང་རྐྱང་གི་ཐོག་ལས་འབད་ནི་ཅིག་ཏེ་གནམ་མེད་ས་མེད་ཀྱི་ཁག་ཆེ་ཟེར། ད་རྒྱུ་ནོར་ལོངས་སྤྱོད་ལུ་འབད་དེ་འབད་ས་ཅི་རུང་སེར་སྣ་དང་ཞེན་ཆགས་འདི་ཚུ་ག་དེ་དྲག་དྲག་ཏེ་མར་ཆུངམ་སྦེ། དེ་ལས་ག་ཅི་ལུ་འབད་དེ་འབད་ས་ཅི་རུང་བདག་ཏུ་འཛིན་ཏེ་བདག་འཛིན་ཨ་འཐས་ཟེར་མི་འདི་ང་བཅས་ར་ནི་བདག་འཛིན་འདི་གནམ་མེད་ས་མེད་ཀྱི་ཕར་རྒྱ་ཆེ་གཏིང་ཟབ་སྟེ་འགྱོ་དགོ་ལགས། ཨ་འཐས་ཟེར་འགྱོ་ཡི། ད་ཨ་ནི་ཏེ་ད་ག་དེ་དྲག་དྲག་ཕར་སྤོང་དགོ་ཟེར། དེ་བཟུམ་སྦེ་ང་བཅས་ར་མཆེད་གྲོགས་ནང་ཕན་ཚུན་ཨིན་རུང་འགྲོ་བ་སུ་དང་འགྲོགས་ཏེ་འབད་དེ་འབད་ས་ཅི་རུང་ཏེ་ཁོང་ཁྲོ་བསམ་ངན་ཚིག་རྩུབ་འདི་ཚུ་ག་དེ་དྲག་དྲག་སྤོང་དགོ་ཟེར། ད་རུང་གཞན་གྱིས་རང་ལུ་ཏེ་གནོད་པ་བྱས་པ་ལ་སོགས་པ་མི་སྙན་མི་གི་གཏམ་སྨྲ་བ་ལ་སོགས་པ་བྱུང་སྟེ་འབད་ས་ཅི་རུང་བཟོད་པའི་གི་གོ་ཆ་འདི་ཏེ་ལྟ་བུ་ན་བུ་གྱོན་དགོ་ཟེར། དེའི་སྒང་ལུ་ང་བཅས་ར་ཆོས་སྒྲུབ་པའི་གི་ཏེ་ད་རྒྱུ་གཙོ་བོ་ཅིག་བརྩོན་འགྲུས་ཀྱི་བསྐུལ་མ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་འཆི་བ་མི་རྟག་པ་འདི་མ་བརྗེད་པར་ཡང་ནས་ཡང་དུ་སེམས་ལ་དྲན་ཏེ་གི་སྦེ་ ཏེ་འཆི་བ་ཟེར་མི་འདི་མི་རྟག་པ་ཨིན་པ་དང་མི་རྟག་པའི་གི་ལམ་འདི་ནང་ལུ་འགྱོ་བའི་ཚེ་ཏེ་རང་ལུ་འབག་ནི་འདི་ལས་དགེ་སྡིག་དཀར་ནག་གཉིས་ཀྱི་འབྲས་བུ་འདི་ཨིན་པ་འདི་ཏེ་སེམས་ལུ་བཞག་སྟེ་གི་སྦེ་ལག་ལེན་བསྟར་བ་ཅིན་དེ་ལས་དགེ་བའི་ལས་ལུ་བརྩོན་ནི་ལུ་སྤྲོ་བ། སྡིག་པའི་གི་ལས་སྤང་ནི་ལུ་ང་བཅས་ར་གི་ད་དོགས་ཟོན་འདི་ཚུ་ཏེ་དེ་ལས་བརྟེན་ཏེ་བྱུང་ཡི། ཏེ་ལྷག་པར་དུ་དམ་པའི་གི་ཆོས་ཏེ་ཡང་དག་པ་ཅིག་འབད་བའི་གི་དབང་དུ་བཏང་བ་ཅིན་ཏེ་དོན་མེད་འཇིག་རྟེན་གྱི་བྱ་བ་འདི་ཚུ་ཕར་བཏང་ཞིནམ་ལས་ཏེ་དབེན་པའི་གི་གནས་ལུ་བསམ་གཏན་སྒོམ། དེ་ལས་བརྟེན་ཏེ་གི་སྦེ་བདེན་གཉིས་ཀྱི་གནས་ལུགས་ཐབས་ཤེས་ཟུང་འཇུག་ལ་སོགས་པ་དེ་དག་ཐམས་ཅད་རིམ་པ་བཞིན་དུ་མཐོང་། དེའི་རྒྱུ་དེ་རྐྱེན་དེ་ལས་བརྟེན་ཏེ་གི་སྦེ་ཏེ་རང་གི་རྒྱུད་ལུ་བདག་མེད་རྟོགས་པའི་གི་ཤེས་རབ་སྐྱེས། བདག་མེད་རྟོགས་པའི་གི་ཤེས་རབ་དེ་སྐྱེས་ཏེ་འོང་མི་ག་ལས་ཆོས་ཐམས་ཅད་རྨི་ལམ་དང་སྒྱུ་མ་ལྟ་བུ་ཟེར་མི་དེ་དེ་ལས་བརྟེན་ཏེ་གི་སྦེ་ཏེ་རྟོགས་ཏེ་འོང་། ཏེ་དེ་ལས་བརྟེན་ཏེ་རྟོགས་ཏེ་འོང་མི་ག་ལས་ཏེ་ཆོས་ལུ་སྐད་ཅིག་སྐད་ཅིག་ཙམ་ཡང་བདེན་པ་མ་གྲུབ་པ་ཏེ་དེ་སྦེ་ཏེ་ད་བདེན་མེད་ཟེར་མི་དེ་དེ་སྦེ་རྟོགས་ཏེ་འོང་མི་ཨིན། ད་ཨ་ནི་རྟོགས་རྟོགས་པའི་གི་དགེ་བ་དེ་དག་ཐམས་ཅད་ཀྱང་ཟག་བཅས་ཀྱི་དགེ་བ་ཨིན་རུང་འདྲ་ཟག་མེད་ཀྱི་དགེ་བ་ཨིན་རུང་འདྲ་དགེ་བ་ཆ་མཉམ་ར་རང་རྐྱངམ་གཅིག་འཁོར་བའི་སྡུག་བསྔལ་ལས་གྲོལ་ནི་གི་ཆེད་དུ་རང་རྐྱངམ་གཅིག་སངས་རྒྱས་ཀྱི་གོ་འཕང་ཐོབ་ནི་གི་ཆེད་དུ་མེན་པར་ཞིནམ་ད་དགེ་བ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་བསྔོ་དགོ་ཟེར། དེ་སྦེ་བསྔོ་བ་ལས་བརྟེན་ཏེ་གི་ནམ་ཅིག་གི་ཚེ་ན་རང་ཉིད་སངས་རྒྱས་པའི་ནང་ལུ་རྒྱས་པའི་གི་སྐབས་ལུ་ད་རེས་རང་ལམ་སྒྲུབ་པའི་གནས་སྐབས་ནང་གི་སྨོན་ལམ་གྱི་སྟོབས་ཆེ་ཆུང་ལས་བརྟེན་ཏེ་མ་འོངས་པ་གི་གདུལ་བྱ་ཞིང་ལ་སོགས་པ་ཆེ་ཆུང་དེ་དག་ཐམས་ཅད་ཀྱང་ད་ལྟོ་ང་བཅས་ལམ་སྦྱངས་པའི་གནས་སྐབས་ནང་གི་སྨོན་ལམ་གྱི་རྒྱ་ཆེ་ཆུང་འདི་ལུ་རག་ལས་ཟེར། དེ་འབད་ནི་འདི་གིས་ཏེ་དགེ་རྩ་དེ་དག་ཐམས་ཅད་སེམས་ཅན་གྱི་དོན་ལུ་བསྔོ་བ། བསྔོ་བའི་གི་རྗེས་སུ་ལུ་དེ་ལས་ཏེ་མ་འོངས་པ་ནང་ལུ་རང་གིས་སེམས་ཅན་གྱི་འགྲོ་དོན་གང་ལ་གང་འདུལ་དཔག་ཏུ་མེད་པ་ཏེ་རྗེ་བཙུན་ཏེ་ག་ཅི་ལོ་འཇམ་དཔལ་དབྱངས་དང་དེ་བཟུམ་སྦེ་ཏེ་ད་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ལ་སོགས་པ་ལྟ་བུ་གི་འགྲོ་དོན་འབྱུང་ནི་གི་སྨོན་ལམ་འདི་ཏེ་ད་ལྟོ་ལས་ར་ཏེ་རྒྱ་མ་ཆུང་བར་བཏབ་དགོ་ཟེར། ད་ཨ་ནི་སྦེ་འབད་འབད་འབད་ཏེ་ད་འབད་བ་ཅིན་ད་ཨ་ནི་ཉམས་ལེན་འདི་ཨ་ནི་སྦེ་འབད་ད་པ་ཅིན་ཏེ་ཚེ་འདི་ཡང་བདེ་ལ་ཕྱི་མ་ཡང་སྐྱིད་པ་ཟེར་མི་འདི་དེ་ལས་བརྟེན་ཏེ་འོང་ནི་ཟེརཝ་ད་ལུ་ད་ཨ་ནི་གྲུབ་ཐོབ་རིན་པོ་ཆེ་གིས་གདམས་ངག་འདི་ཨ་ནི་སྦེ་གསུངས་འབད་ཞིནམ་ལས་ད་ཨ་ནི་སློབ་མ་ན་མི་འདི་ཏེ་ད་ཡུད་ཐེངས་གཅིག་གི་ནང་འཁོད་ནད་ལས་གྲོལ། ནད་ལས་གྲོལ་བ་གིས་མ་ཚད་གྲུབ་ཐོབ་རིན་པོ་ཆེ་གི་གསུང་འཆི་གསོས་ཀྱི་བདུད་རྩི་ལྟ་བུ་འདི་ཏེ་ཁོ་གི་རྣ་བ་ལུ་ཐོས། ཐོས་བཞིན་དུ་སྦེ་ང་བཅས་ར་ཏེ་ད་ང་བཅས་ར་གོ་ལོ་དང་ཐོས་ལོ་སྦེ་མ་བཞག་པར་ཁོ་གིས་ཏེ་གྲུབ་ཐོབ་རིན་པོ་ཆེ་གིས་གསུངས་མི་གི་གདམས་ངག་འདི་གུ་གནད་དུ་བསྣུན་ཏེ་གི་སྦེ་ཏེ་ཉམས་སུ་ལེན་པ་ལས་བརྟེན་ཏེ་གི་སློབ་མ་དེ་ཏེ་ཚེའི་དུས་བྱས། ཚེའི་དུས་བྱས་ཏེ་གི་ཤི་བའི་གནས་སྐབས་ནང་ལུ་ཏེ་ད་སློབ་མ་དེ་གི་འཇའ་ལུས་ལུ་སྐུ་གཟུགས་ལུ་ཏེ་འཇའ་ལུས་ཀྱི་འཇའ་ག་ཅི་ལོ་འཇའ་ཡི་གི་གུར་ཕུབ། མེ་ཏོག་གི་ཆར་པ་བབས། ད་ཨ་ནི་སྦེ་ཏེ་ད་ཞིང་ཁམས་ལུ་འགྱོ་བའི་གི་རྟགས་མཚན་འདི་ཚུ་ད་ཨ་ནི་སྦེ་བྱུང་ཡི་ཟེར་བའི་ལོ་རྒྱུས་མས་ལགས། ད་ཨ་ནི་ཏེ་སློབ་མ་ལུ་གདམས་ངག་གནང་སྟེ་གི་སྦེ་ཏེ་སློབ་མ་འདི་ཚུ་ཡང་ཏེ་གྲུབ་ཐོབ་རིན་པོ་ཆེ་གི་གདམས་ངག་ལྟར་དུ་སྦེ་ཉམས་སུ་ལེན་པ་ཅིན་ཚེ་གཅིག་ལུས་གཅིག་ལུ་ར་ཏེ་འཁོར་བ་ལས་ཏེ་གྲོལ་དུ་འགྱོ་བའི་ལོ་རྒྱུས་སྦེ་ཏེ་དེ་སྦེ་གསུངམ་ཨིན་པས། དེ་ལས་ཨ་ནེམ་ཅིག་གི་བར་ན་ཁོ་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཁོ་རའི་གི་བུ་ཆེན་འདི་ཚུ་ཏེ་ད་ཨ་ནི་སྦེ་བུ་ཆེན་སྦེ་ཁྲི་མངའ་གསོལ་གསོལ་ཏེ་འབུལ་སྡུད་ཟེར་ག་ཏེ་གོ་ཏེ་སླབ་པ་ཏེ་དགེ་བ་ལུ་བསྐུལ། ཏེ་ང་བཅས་ད་རེས་ནངས་པ་བཟུམ་ཅིག་འབད་བ་ཅིན་ཞལ་འདེབས། ཏེ་སྐུ་གསུང་ཐུགས་ཀྱི་རྟེན་བཞེངས་ནི་ཟམ་རྐྱབ་ནི་གི་འདི་ཚུ་གི་ཆེད་དུ་ལུ་ཏེ་ཞལ་འདེབས་ཏེ་སློང་མ་བཏངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་བུ་ཆེན་རས་པ་ཀུན་དགའ་དཔལ་ལྡན་ཟེར་མི་འདི་ཏེ་ཡར་བྱང་ཕྱི་དྲོ་ཟེར་མི་ནང་ལུ་ཏེ་འབུལ་བ་བསྡུ་བ་བཏང་བཏངམ་ཨིན་པས། ད་ཨ་ནཱ་ལུ་ཏེ་ད་བྱང་ཕྱི་དྲོ་ལུ་བཏངམ་ད་ལུ་ཏེ་བྱང་ཕྱི་དྲོ་ལུ་འབྲི་གཡག་ར་ལུག་རྟ་ལ་སོགས་པ་ལེ་ཤ་ཅིག་ཏེ་འབུལ་བ་ལེ་ཤ་ཅིག་ཕུལ་མི་ཐོན་མི་གི་ཁར་ལུ་ལྷག་པར་དུ་ཏེ་ཆོས་རྗེ་མ་ཎི་པ་ལེགས་པ་རྒྱལ་མཚན་ཟེར་མི་འདི་གིས་དེ་ལས་ཏེ་གྲུབ་ཐོབ་རིན་པོ་ཆེ་འདི་ཏེ་ངེ་གི་རྩ་བའི་བླམ་ཨིན་ཟེར། ང་ཁོ་གི་ཞབས་ས་ལས་སྤྱན་རས་གཟིགས་ཀྱི་རིགས་གཏད། དེ་བཟུམ་སྦེ་ང་བཅས་མདོ་སྡེ་ཟ་མ་ཏོག་བཀོད་པའི་གི་ལུང་། རྒྱལ་པོའི་གི་བཀའ་འབུམ་ད་ཆོས་རྒྱལ་སྲོང་བཙན་སྒམ་པོ་གི་བཀའ་འབུམ་མ་ཎི་བཀའ་འབུམ་ཟེར་མི་འདི་མས། ཨ་ནི་འདི་ཚུ་གི་ལུང་ཞུ་ཡི་ཟེར། ད་ཨ་ནི་གི་ཏེ་ང་བཅས་ར་བཀའ་དྲིན་ཏེ་དྲན་གསོ་བཟུམ་ཅིག་སྦེ་ད་རེས་ང་གིས་ནཱ་ལས་གྲུབ་ཐོབ་རིན་པོ་ཆེ་ལུ་ཏེ་འབུལ་བ་ཅིག་ཕུལ་དགོ་པས་ཟེར་ཏེ་ཞུ་ཡིག་བཞེངས། ཞུ་ཡིག་དང་གཅིག་ཁར་ལུ་ཏེ་གསེར་སྲང་གང་། དེ་ལས་བྱ་བ་ཕྱུགས་18། ཏེ་ཨ་ནི་བཟུམ་སྦེ་ཏེ་ལེ་ཤ་ཅིག་ཕུལ་བཏང་། ད་ཨ་ནི་སྦེ་འབད་འབད་ད་ཨ་ནི་ཁོང་རས་པ་ཀུན་དགའ་དཔལ་ལྡན་དང་ཁོ་རའི་གི་ཕྱག་ཞུ་མི་སློབ་མ་འདི་ཚུ་གིས་དེ་ལས་ཏེ་མར་ལས་ཡར་ཨ་ནི་འབུལ་བ་འདི་ཚུ་ལེན་པར་འོངམ་ད་ལུ་ཏེ་ད་ལམ་ཐག་རིང་ཡི། ཏེ་ཡུདཔ་ཅིག་ལས་བར་ན་ཁོ་ལས་ཏེ་ཆོས་རྗེ་མ་ཎི་པ་གིས་མར་ལས་ཡར་ཕུལ་མི་གི་ཇ་འདི་ཁོང་གིས་ཏེ་ལམ་བདའ་བསྐྱོད་བསྐྱོད་འཐུང་ཚར་ནུག། ཇ་འདི་བསྐྱོད་འཐུང་མི་གི་ཞོར་ཁ་ལུ་ཏེ་མར་ལས་ཡར་ཕུལ་མི་གི་ཞུ་ཡིག་འདི་མེདཔ་བཏང་ད་འབད་འབད་ཏེ་རས་པ་ཀུན་དགའ་དཔལ་ལྡན་གྱི་སློབ་མ་འདི་ཚུ་ཏེ་ཁོ་ར་དང་ཁོ་རའི་གི་ཏེ་ཕྱག་ཞུ་མི་ཚུ་དང་སྦེ་ཏེ་འབུལ་སྡུད་འདི་ཚུ་ཆ་མཉམ་ར་ཏེ་ཡར་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ཚངམ་སྦེ་ཏེ་ཕུལཝ་ད་ལུ་དེ་ལས་ཏེ་ཨ་ནཱ་ལུ་ཏེ་མར་ལས་ཡར་ཆོས་རྗེ་མ་ཎི་པ་ལེགས་པ་རྒྱལ་མཚན་གྱིས་ཕུལ་མི་ཇ་འདི་ཁོང་གིས་འཐུང་ཚར། ཞུ་ཡིག་འདི་མེདཔ་བཏང་ཚར་འབད་འབད་ཏེ་ཆོས་རྗེ་མ་ཎི་རྒྱལ་མཚན་གྱིས་ཕུལ་མི་ཞུ་ཡིག་འདི་མིན་ནུག། ཏེ་ཇ་འདི་མིན་ནུག། ད་ཨ་ནི་ཆ་མཉམ་ར་གྲུབ་ཐོབ་རིན་པོ་ཆེ་གིས་ཏེ་མངོན་ཤེས་མཁྱེན་ཏེ་གི་སྦེ་ཏེ་འབུལ་བ་འདི་ཚུ་ཆ་མཉམ་ཡར་སྐུ་མདུན་ཕུལ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཧིང་སངས་ས་སྦེ་ཏེ་མཁྱེན་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཁོང་ལུ་གསུངས་གསུངསམ་ཨིན་པས། རས་པ་ཀུན་དགའ་དཔལ་ལྡན་ཏེ་ད་མ་ཎི་པ་ལེགས་པ་རྒྱལ་མཚན་གྱིས་ཏེ་ད་ཕུལ་མི་གི་ཁྲོ་ཟངས་གསེར་འདི་ཚུ་ཏེ་ག་ར་ནཱ་ལུ་འདུག་ཟེར། དེ་འབདཝ་ད་ལུ་དེ་གུ་ལུ་ཏེ་བྱ་བ་ཕྱུགས་18་འབད་མི་ཅིག་དང་ཏེ་ཞུ་ཡི། བྱ་བ་ཕྱུགས་18་འདི་ཁྱེད་ཀྱིས་ཏེ་བྱ་རྒོད་འཐུང་ལམ་བདའ་སྟེ། དེ་གིས་མི་དོ་བར་ཞུ་ཡི་འདི་ཚུ་ཡང་མེ་བཏང་ད་ནུག་ཟེར། ད་ཨ་ནི་གི་སྒྲིབ་སྦྱོང་བཟུམ་ཅིག་སྦེ་ཏེ་ཁྱེད་ར་དཔོན་སློབ་ཆ་ཁྱབ་ངེ་གི་གཟིམ་ཅུང་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་བཞུགས་སའི་གི་གཟིམ་ཁང་འདི་སྐོར་ར་སྟོང་ཕྲག་གསུམ་རྐྱབ་ཟེར། དེ་བཟུམ་སྦེ་དགེ་བ་གི་ལཱ་འདི་ཚུ་མ་ཆག་པར་འབད་དགོ་ཟེར། ད་ཨ་ནི་འབད་ཞིནམ་ལས་ཏེ་གྲུབ་ཐོབ་རིན་པོ་ཆེ་འདི་ཁོ་ར་བྱོན་རུང་མ་བྱོན་རུང་ག་ཏེ་ར་འབད་རུང་ཁོ་ར་བྱོན་བྱོནམ་བཟུམ་སྦེ་ཏེ་ད་དུས་གསུམ་ས་ལེར་མཁྱེན་ཏེ་གི་སྦེ་འབད་ནི་འདི་གིས་ཏེ་སྐུ་དྲུང་ནང་ལུ་གྲུབ་ཐོབ་པའི་གི་སློབ་མ་འདི་ཚུ་ཤོབ་རྐྱབ་ནི་ལོ་མགུ་སྐོར་རྐྱབ་ནི་ལོ་ཚུ་མ་པ་ལས་ར་འབད་མི་མེད་ཟེར་མས། འབད་རུང་ཡང་ཏེ་རང་གིས་འབད་ས་འབད་སྦེ་གྲུབ་ཐོབ་ཀྱིས་ཏེ་ག་ར་ཧིང་སངས་ས་སྦེ་མཁྱེན་ནི་འདི་གིས་ད་ཨ་ནི་སྦེ་འབད་ཡི་ཟེར་ལོ་རྒྱུས་མས། ད་ཨ་ནི་སྦེ་འབད་སྦེ་ད་ཨ་ནི་ཅིག་གི་དུས་ཚོད་ནང་ལུ་ཏེ་ཡར་ལས་སྟོད་ལྷོ་ལས་ཏེ་གྲུབ་ཐོབ་ཆེན་པོ་མཇལ་བར་འོང་མི་མི་ལེ་ཤ་དེ་ལས་ཏེ་ཡར་ལས་མར་ད་ཨ་ནི་འོངམ་ད་ལུ་ཏེ་གྲུབ་ཐོབ་རིན་པོ་ཆེ་ལུ་ཁོང་གིས་ཞུཝ་ཨིན་པས། ད་ཡར་ལས་སྟོད་ལྷོ་ཡི་གི་ཁ་ཐུག་ལུ་གྲུབ་ཐོབ་རིན་པོ་ཆེ་གིས་ལོག་ད་ར་ཨ་ནི་འབུལ་བ་བསྡུ་བར་བཏང་དོ་མས་པ། ད་ཨ་ནི་འབུལ་སྡུད་ལུ་བཏང་མི་གི་བུ་ཆེན་འདི་ཏེ་ཨིན་ཅི་མིན་ཅི་ར་བཏང་གནང་ཟེར། ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་གྱི་ཏེ་འབུལ་བ་བསྡུ་མི་གི་ཏེ་བུ་ཆེན་འདི་ཚུ་ང་བཅས་ཀྱི་གཡུས་ཁར་བཏངམ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་གཡུས་ཁ་ལུ་ཏེ་གནམ་མེད་ས་མེད་ཀྱི་ལོ་ཕྱུགས་ལེགས། ད་ཨ་ནི་སྦེ་ཏེ་རྟེན་འབྲེལ་ཕུན་སུམ་ཚོགས་པ་སྦེ་བྱུང་ཡི་ཟེར། ཏེ་གྲུབ་ཐོབ་རིན་པོ་ཆེ་གིས་བུ་ཆེན་འབུལ་སྡུད་ལུ་ང་བཅས་ཀྱི་གཡུས་ཁར་འོང་མི་ག་ལས་ཏེ་ང་བཅས་གཡུས་ཁ་ལུ་ནད་ཡམས་མུ་གེ་འཁྲུག་རྩོད་འབྱུང་བཞི་གི་གནོད་པ་ལ་སོགས་པ་ག་ནི་མེད་པར་ས་གཙང་སྐྱ་རྒྱས་ལོ་ལེགས་ཏེ་གི་སྦེ་ཏེ་ལོ་གཅིག་བ་ལོ་གཅིག་གོང་ནས་གོང་དུ་འཕེལ་ཏེ་གི་སྦེ་འགྱོ་སྟེ་ཡོད་ཟེར། ཏེ་ཨ་ནི་སྦེ་གྲུབ་ཐོབ་ལུ་ཨ་ནི་སྦེ་ཞུ་བ་ཕུལཝ་མས། ད་ཨ་ནི་སྦེ་ཕུལ་བཞིན་དུ་སྦེ་ར་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་ད་བུ་ཆེན་རས་པ་དམར་པོ་ཟེར་མི་འདི་ཏེ་ལས་སྟོད་ལྷོ་ཡི་ཁ་ཐུག་ལུ་ཏེ་ད་འབུལ་སྡུད་ལུ་བཏང་ཟེར་ཏེ་བཀའ་ཤོག་འདི་གནང་གནངམ་མས། ད་ལོག་གི་ཤོག་ར་ལ་ནག་མོ་ཟེར། རྗེ་མཁྱེན་པས་གཟིགས་ཤིག་དྲིན་ཅན་གྱི་བླ་མ་རྣམས། བརྩེ་བས་དགོངས་ཤིག་ཡི་དམ་ལྷ་ཡི་ཚོགས། འབྲལ་བ་མེད་པར་སྐྱོང་ཞིག་དཀོན་མཆོག་གསུམ། འགལ་རྐྱེན་སྤོང་ལ་མཐུན་རྐྱེན་སྒྲུབ་ཅིག་མཁའ་འགྲོ་ཆོས་སྐྱོང་ཚོགས། མིང་ཡོངས་སུ་གྲགས་པ་ཐང་སྟོང་རྒྱལ་པོ་ཟེར་ད་ཁོ་རའི་གི་མཚན། དེ་ལས་ཉེ་བར་བསྡུ་བ་ལུང་སྟོང་སྨྱོན་པ། རང་ལ་མཁོ་བ་རྐྱེན་གང་བྱུང་གི་རོ་སྙོམས། ཀུན་ལ་མཁོ་བ་ཟས་གང་བྱུང་གི་རོ་སྙོམས་བཅུད་ལེན་པོ། དེ་ལས་ལྷོ་འཛམ་བུ་གླིང་ལ་གཏོགས་པའི་གི་ད་ང་བཅས་ཀྱི་རྒྱ་དཀར་ནག་ཧོར་བོད་བལ་པོ་ཁ་ཆེ་ཏེ་ཨ་ནི་ཉེ་བར་བསྡུས་པའི་གི་བོད་གངས་ཅན་ཏེ་ད་ཆ་མཉམ་ལུ་ཏེ་བཀའ་ཤོག་འདི་གནངམ་ད་ལུ་དེ་ལས་ཏེ་ད་ང་ལུ་འབྲེལ་བ་ཆེ་བ་འདི་དབུས་གཙང་དག་པའི་གི་ཞིང་ཁམས་ཨིན་ཟེར། གྲུབ་ཐོབ་རིན་པོ་ཆེ་ཁོ་དང་གཅིག་ཁར་ཡོན་བདག་བྱེ་བ་ལུ་མངའ་བ་དེ་ལས་ཏེ་མོན་གོང་གཉིས་ཟེར། ཏེ་ད་མོན་ད་ག་ཅི་ལོ་ང་བཅས་ཀྱི་ལྷོ་མོན་པ་ཁ་བཞི་དང་ཨ་ནི་འདི་ཚུ་མོན་ཨིན་པས། ཀོང་ཟེར་ཡར་བོད་ཀོང་པོ་ཨིན་མས། དེ་ལས་དད་པ་ཕུལ་བྱུང་ལ་རྒྱུན་བརྟན་པ། བྱ་དང་ཉ་ལོང་ཟེར་མི་འདི་ད་ཁམས་ཀྱི་ཁ་ཐུག་ནི་འོང་ནི་མས། དེ་ལས་འབྲོག་དཀར་ལ་འབུལ་ཕོད་ཆེ་བ་མདོ་ཁམས་སྒང་དྲུག། ཏེ་ད་དང་པ་ཐག་ཅིག་ཏེ་ཕྱདཔ་ད་ལུ་ཏེ་ཁམས་པ་གི་མི་ཟེར་མི་འདི་ལཱ་ཁག་འདུག་པ་ཏེ། ཨིན་རུང་ཁོང་དང་གཅིག་ཁར་འབྲེལ་ར་འབྲེལ་ཞིནམ་ལས་མི་གནམ་མེད་ས་མེད་ཀྱི་ཁམས་པ་གི་མི་ཟེར་མི་འདི་ཚུ་ད་ང་བཅས་འབད་བ་ཅིན་རྒྱུད་བརྟན་དྲགས་ཏེ་འགྱུར་དུ་མེད་པ་འབད་ནི་འདི། དད་པ་ཆེ་ལ་འགྱུར་སྐྱེན་པ་ལྷོ་ཁ་བཞི་ཨིན་ཟེར་མས། ང་བཅས་ཀྱི་ལྷོ་ཁ་བཞི་འདི་དད་པ་ཆེ་དྲགས། བླམ་དང་མཇལཝ་ད་ལུ་དེ་འབདཝ་ད་ལུ་དེ་གི་དད་པ་འདི་གནམ་མེད་ས་མེད་ཡུན་རིངམོ་སྦེ་མ་སྡོད་པའི་གི་ལོ་རྒྱུས་མས། དེ་ལས་ཨ་ས་ཆེ་ལ་ཕྱི་ཐག་ཐུང་བ་མངའ་རིས་སྐོར་གསུམ་ཨིན་ཟེར། དང་པ་ཕྱདཔ་ད་གནམ་མེད་ས་མེད་ཀྱི་ད་ང་བཅས་འབད་བ་ཅིན་ས་འགྲོ་ཆེ་དྲགས་ཨ་ས་ཆེ་དྲགས་ཨིན་རུང་དེ་གནམ་མེད་ས་མེད་ཡུན་རིངམོ་སྦེ་མ་སྡོད་མི་འདི་ཏེ་སྟོད་མངའ་རིས་སྐོར་གསུམ། ཨ་ས་ཕྱི་ཐག་གཉིས་ཀ་མེད་པ་འདི་ང་བཅས་ར་ཏེ་བོད་དབུས་གཙང་གི་དབུས་པ་དང་གཙང་པ་འདི་ཚུ་ཨིན་ཟེར་ཨིན་མས། ཏེ་ད་ཕྱདཔ་ད་གི་ཨ་ས་དེ་མེད། ཏེ་ལོག་ཤུལ་ཤུལ་གྱི་ཏེ་ཡུན་རིངམོ་སྦེ་རྒྱུན་ཡང་མ་བརྟན་པ་འབད་ནི་འདི་གིས་ཏེ་ཨ་ས་དང་ཕྱི་ཐག་གཉིས་ཀ་མེད་པ་དབུས་པ་དང་གཙང་པ། ཏེ་ཞུ་ཕོད་ཆེ་ལ་ཞབས་ཏོག་བཟང་བ་ལས་སྟོད་ལྷོ་བྱང་ཟེར་མི་འདི་ཏེ་ཡར་ཁོ་རའི་འཁྲུངས་ཡུལ་གྱི་ཁ་ཐུག་ལུ་ལས་སྟོད་ལྷོ་བྱང་ཨིན་མས། དེ་ལས་རྣ་ལུང་ཕན་ཐོགས་པ་བྱང་མཐའ་བཞི། ས་ཁོངས་དེ་རྣམས་ཀྱི་ཟེར་ད་ཨ་ནི་ཁོ་རའི་གི་གདུལ་བྱ་གི་ཞིང་དུ་གྱུར་པའི་གི་ད་ཡུལ་ད་ཨ་ནི་འདི་ཚུ་ནང་པ་ཡོད་མི་གི་དེ་ལས་ཏེ་ལྷ་འདྲེ་མི་གསུམ་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཡུལ་ཆགས་ལུགས་སྣ་ཚོགས་སྣང་དུ་སྣང་ཟེར་ད་ང་བཅས་ར་ཏེ་ཕྱི་ཁ་ར་གི་ཏེ་ད་གོ་ལ་གྱོན་ཐངས་མ་འདྲཝ། སྐད་རིགས་མ་འདྲཝ། ཏེ་བཞེས་སྒོ་གི་ཟ་ཡི་གི་ཟ་ཐངས་འགྲོ་སྟངས་མ་འདྲཝ་མ་འདྲཝ་སྦེ་ཏེ་ཡོད་དེ་འབད་ས་ཅིག་རུང་ཏེ་ད་བོད་ཟེར་མི་གཞུང་འདི་མི་འཛིན་ད་ཏེ་ཧེ་མ་ཡང་བོད་ལུ་ཏེ་འགྲོ་བ་མི་ཟེར་བ་མིན་འདུག་ཟེར། མི་ཟེར་བ་མེད། ཏེ་ཀོང་རེ་གསུམ་པོ་གླང་པོ་ཆེ་དང་རི་དྭགས་ཀྱིས་འཛིན་ཟེར་ཏེ་ཡར་ ཀོང་པོ་གི་ཁ་ཐུག་འབད་བ་ཅིན་ཏེ་ཀོང་རིགས་གསུམ་འདི་གླང་པོ་ཆེ་དང་རི་དྭགས་འདི་ཚུ་འཁྱམས་ས་ཨིན་མས། དབུས་གཙང་རུ་བཞི་འདི་འབད་བ་ཅིན་སྤྲེའུ་དང་རི་དྭགས་འདི་ཚུ་སྡོད་ས་ཨིན་མས། ཏེ་མར་སྒང་གསུམ་པོ་འབད་བ་ཅིན་སྤྲེའུ་དང་བྲག་སྲིན་མོ། ད་མར་སྨད་མདོ་ཁམས་སྒང་དྲུག་འདི་འབད་བ་ཅིན་དེ་ལས་ང་བཅས་ར་སྤྲེའུ་དང་བྲག་སྲིན་མོ་འདི་ཚུ་ཏེ་འཁྱམས་ས་ཨིན་པས་ཟེར། ད་ཨ་ནི་གི་སྐབས་ལུ་ཏེ་བོད་ཡུལ་ནང་ལུ་མི་ཟེར་མི་འདི་མ་པ་ལས་མིན་འདུག་ཟེར། ཧེ་མ་བོད་ཀྱི་རྒྱལ་ཁབ་ནང་ལུ་མི་མིན་འདུག་ཟེར། དེ་ལས་མི་འདི་ལུ་ཡང་ཏེ་རིགས་བོད་ལུ་མ་འདྲཝ་ཏེ་ལྷ་ལས་ཆད་པ་ཅིག། དེ་ལས་བྱེ་བྲག་ཏེ་ང་བཅས་ར་སྤྲེའུ་དང་བྲག་སྲིན་མོ་ལས་ཆད་པ་ཅིག། ཧོར་ལས་ཆད་པ་ཅིག་སྦེ་ཏེ་ཁག་མ་འདྲཝ་གསུམ་སྦེ་བོད་ལུ་མི་རིགས་ད་ཨ་ནི་སྦེ་བྱུང་ནུག་ཟེར། ད་ཨ་ནི་སྦེ་བྱུངམ་ད་ལུ་ཆོས་རྒྱ་དཀར་ནག་ལས་ཏེ་དབུས་གཙང་ལུ་དར། ཏེ་ད་རྒྱ་དཀར་ནག་ཟེར་བ་ཅིན་ཏེ་མར་རྒྱ་གར་གྱི་ཁ་ཐུག་ལས་ཡར་དར། ཡར་རྒྱ་ནག་ལས་མར་ཡང་ཏེ་ཧེ་མ་རྒྱ་ནག་ཧྭ་ཤང་གི་ལྟ་བ་འདི་ཚུ་བོད་ལུ་ལེ་ཤ་དར་ནུག་པ། ད་ཨ་ནི་འབད་ནི་འདི་གིས་ཏེ་དམ་པའི་གི་ཆོས་འདི་རྒྱ་དཀར་ནག་གཉིས་ལས་དབུས་གཙང་གི་ཁ་ཐུག་ལུ་དར། དེ་ལས་སྦེ་མདོ་ཁམས་སྒང་དྲུག། དེ་ལས་མདོ་ཁམས་སྒང་དྲུག་རོང་དྲུག་ཆུ་དྲུག་གཤོང་དྲུག་ཐེལ་དྲུག་ཟེར་ཡོད་དོ་མས། ད་ཨ་ནི་འདི་ཚུ་ནང་ཕར་དར་ནུག་ཟེར། ད་ཡུལ་ནམ་མཁའི་བློ་ཙམ་ལས་མ་བྱུང་ཟེར། ཨ་ནི་ཨིན་རུང་ཏེ་ད་དམ་ཆོས་དར་བའི་ཡུན་འདི་གནམ་མེད་ས་མེད་ཡུན་རིངམོ་མ་བྱུང་མས་ཟེར། ད་ཧེ་མ་ཚར་གཅིག་དར་མི་འདི་ད་ཨ་ནི་གི་ཤུལ་ཤུལ་དར་འདི་ཏེ་ད་ང་བཅས་ར་མཁན་པོ་བོ་དྷི་ས་ཏྭ། མཁན་ཆེན་ཞི་བ་འཚོ། རྒྱལ་པོ་ཁྲི་སྲོང་ལྡེ་བཙན། སྤྲུལ་སྐུ་མཚོ་སྐྱེས་རྡོ་རྗེ། ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས། ད་དེའི་གུ་ལུ་ཏེ་བླ་མ་དང་མཁན་པོ་རྒྱལ་པོ་གསུམ་གྱིས་ཏེ་དབུ་གཙོས་ཏེ་གི་སྦེ་ཏེ་དཔལ་གྱི་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གི་གཙུག་ལག་ཁང་བཞེངས། དེ་ལས་དེའི་སྐབས་ལུ་ཏེ་ད་གཙུག་ལག་ཁང་འདི་བཞེངས་པའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་རྟ་རྒོད་མ་ལུ་རྟེའུ་མེད་པ་ལུ་རྟེའུ་སྐྱེས། ཏེ་ཡར་ཆབ་གཙང་པོ་སྦུབས་སུ་ཆུད་པ་དགོས་རྒྱུ་ཨིན་ཟེར། ད་ཆུ་གུ་ལས་ཕར་ཟམ་རྐྱབ། ད་ཨ་ནི་འདི་ཚུ་ཏེ་བྱུང་ནུག་ཟེར། ད་གཙང་པོ་ཧེ་མ་འབད་བ་ཅིན་ང་བཅས་དང་པོ་འབད་བ་ཅིན་ཏེ་གཙང་པོ་སྦུབས་སུ་ག་གིས་བཙུགས་ནི་ཟེར་དེ་སྦེ་སླབ་ཨིན་ཟེར། གཙང་པོ་སྦུབས་སུ་བཙུགས་ཟེར་མི་འདི་ཏེ་ཆུ་གུ་ལས་ཕར་ཟམ་རྐྱབ། དེ་ནང་ལུ་ཏེ་གྲུ་དང་ཀོ་གྲུ་དང་ཤན་འདི་ཚུ་ཏེ་བཙུགས་མི་འདི་ཨིན་པས་ཟེར། དེ་ལས་ང་བཅས་ར་ཧེ་མ་ཏེ་ད་ཟམ་འདི་མ་རྐྱབ་པའི་གི་ཧེ་མ་ལས་ར་ཏེ་ཕར་འདི་ཆུ་ཕར་ཚུར་བརྒལ་ནི་འདི་ཏེ་ཧེ་མ་ཧེ་མ་ར་ཨ་ནི་གྲུ་འདི་ག་དེ་སྦེ་འབད་ནུག་ཟེར་བ་ཅིན་ཏེ་མི་ཅིག་མི་རིག་པ་ཚ་དྲགས་ཅིག་གིས་ཏེ་ཨ་ནི་ཤིང་ལེབ་ཅིག་ཏེ་ཆུ་གུ་བཀལ་ཞིནམ་ལས་ཏེ་ཨ་ནི་སྦེ་ཟན་ཆ་རྐྱབ་སྟེ་གི་སྦེ་ཆུ་ཕར་ཁ་ཐོན་ཐོན་འོང་ནི་མས། ད་ཨ་ནི་མས། ད་ཨ་ནི་མི་མེན་མས། སེམས་ཅན་ད་སྲེ་མོང་ཟེར་མི་ཅིག་གིས་དེ་ལས་ཏེ་ཨ་ནི་ག་ཅི་ལོ་ཤིང་ལེབ་ཅིག་གུ་འཛེགས་ཏེ་གི་སྦེ་ཏེ་ཆུ་བརྒལ་ཏེ་འགྱོཝ་ད་ལུ་ཏེ་དཔེ་ཨ་ནི་ལུ་བཞག་སྟེ་གི་སྦེ་ཝའི་ཆུ་ལས་ཕར་འགྱོ་ནི་གི་ཨ་ནེམ་ཅིག་བཟོ་བཏུབ་ནི་མས་ཟེར། ཏེ་ཀོཝ་དང་གྲུ་ཤན་འདི་ཚུ་ཏེ་ཨ་ནི་སྦེ་བཟོ་ནི་གི་འགོ་བཙུགས་ནུག་ཟེར། ཆུ་སྦུབས་སུ་བཙུགས་པ་ཟམ། ད་དེ་ལས་ཆུ་སྦུབས་སུ་བཙུགས་ཟེར་མི་འདི་ཅིག་ང་བཅས་ར་ཟམ་ཨིན་པས། ཏེ་ཆུ་ཕྲན་རྣམས་ལུ་ཆུ་ཆུང་ཀུ་འདི་ཚུ་བཏགས་ཏེ་གི་སྦེ་ཏེ་ད་ང་བཅས་ར་ཤིང་ཟམ་འདི་ཚུ་རྐྱབ། ཆུ་སྦོམ་འདི་ཚུ་བདའ་སྟེ་གི་ལྕགས་ཟམ་འདི་ཚུ་རྐྱབ། དེ་ལས་དེ་ཁར་ལུ་ལྕགས་ཟམ་རྐྱབ་པའི་གི་སྲོལ་མ་བྱུང་མས། ཧེ་མ་ཏེ་ད་བོད་ལུ་ཟམ་འདི་འདུག་འདུག་པ་ད་ཆུ་སྦོམ་འདི་ཚུ་གུ་ཟམ་རྐྱབ་མ་ཚུགས་པས། ལྕགས་ཟམ་རྐྱབ་པའི་གི་སྲོལ་མ་དར་བས། ཏེ་ཆུ་ཆུང་ཀུ་འདི་ཚུ་གུ་ལུ་ཏེ་ཤིང་ཟམ་རྐྱབ་སྟེ་གི་ཡོད་དོ་མས། ད་ཨ་ནི་གི་སྐབས་ལུ་ནམ་མཁའ་ལུ་འོད་ཆེ་བ་ཉི་ཟླ་གཉིས། ས་ལུ་འོད་ཆེ་བ་ས་འབྲས་གཉིས་ཟེར། ཏེ་ཡར་ལས་མར་བོད་ཀྱི་བསྟན་པ་འདི་ཡར་ལས་མར་སྦེ་འོངམ་ད་ལུ་ཏེ་ནམ་མཁའ་ལུ་སྐད་ཆེ་བ་གཡུ་འབྲུག། ས་ལུ་སྐད་ཆེ་བ་ཀརྨ་པ་དཔའ་ཤོད། ད་ཨ་ནི་འདི་ཚུ་ཡང་ཏེ་དུས་བཟང་པོ་འདི་ཚུ་གོ་རིམ་བཞིན་དུ་སྦེ་ཕར་གསུངས་ཞིནམ་ལས་ཏེ་སངས་རྒྱས་ཀྱི་བསྟན་པ་ཕྱེད་ཀ་འདི་ཏེ་ཨ་ནཱ་ལུ་རྫོགས་ཏེ་ཡར་སོ་ནུག་ཟེར། ད་དེ་ལས་ཏེ་རིམ་པ་བཞིན་དུ་སྦེ་མར་འོངམ་ད་ལུ་ཏེ་འོད་ཟེར་ལྷ་ཡི་གདུང་རྒྱུད་མཐའ་ལ་གྲོལ་ཟེར། ཏེ་ད་ས་སྐྱ་དང་ཨ་ནི་གི་གདུང་རྒྱུད་འདི་ཚུ་མས། ཡར་ང་བཅས་ར་ཡར་ལས་མར་གྱི་མངའ་བདག་ཁྲི་ག་ཅི་ལོ་ཆོས་རྒྱལ་མེས་དབོན་རྣམ་གསུམ་ལས་མར་བརྒྱུད་པའི་གི་རྒྱལ་བརྒྱུད། དེ་བཟུམ་སྦེ་ཏེ་འཁོན་ལས་མར་བརྒྱུད་པའི་གི་འཁོན་བརྒྱུད་འདི་ཚུ་ཏེ་ཆ་མཉམ་ར་ཏེ་ད་དབུས་ལས་ད་མཐའ་ཡི་ཁ་ཐུག་ལུ་བྲོས། ད་ཨ་ནི་སྦེ་འབད། ཏེ་དེ་ལས་མཐའ་ཡི་ཁ་ཐུག་ལུ་བྲོས་པའི་སྐབས་སུ་ལུ་ཏེ་རིམ་པ་བཞིན་དུ་བྱང་འབྲས་མོ་ཤོང་ལོ། ལྷོ་འབྲས་མོ་ལུང་ལོ། ད་ཨ་ནི་འདི་ཚུ་ནང་ལུ་བ་ཏེ་རིམ་པ་བཞིན་དུ་གཏེར་སྒོ་ཐམས་ཅད་ཆ་མཉམ་ར་ཕྱེ། དེ་ལས་ལྷག་པར་དུ་ཡར་ཧོར་གྱི་ཁ་ཐུག་ལས་མར་ཏེ་ཧོར་གྱི་དམག་འདི་ཚུ་བོད་ལུ་འོང་། ཏེ་བོད་འདི་ཚུ་ཏེ་ས་ཆ་གཞན་ཁར་རོང་ལུ་བྲོས། རོང་པ་འདི་ཚུ་ཏེ་ད་རྒྱ་གར་ལུ་ཆུ་ཟེར་བའི་དཔེ་ཨ་ནི་སྦེ་འདུག་ཟེར། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་གནམ་ལོ་རྟ་ཡི་ལོ་ལུ་ཧོར་རྟ་ལྟར་དུ་རྒྱུག། ལུག་གི་ལོ་ལུ་ཧོར་ལུག་ལྟར་དུ་ཡོང་ཟེར། ཏེ་དེ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་དེ་སྦེ་ལུང་བསྟན། ཏེ་ཧོར་བོད་ལ་མི་དབང་བའི་ཐབས་རྟེན་འབྲེལ་ཏེ་འབད་དགོཔ་ལེ་ཤ་འདུག་ཟེར། ཏེ་འབད་ནི་འདི་གིས་ཏེ་ད་ང་བླ་མ་ཐང་སྟོང་རྒྱལ་པོ་གིས་དེ་ལས་ཏེ་ང་ར་སྡོད་ཀྱི་རིང་ལུ་ངེ་གི་མི་ཚེ་འདི་ཏེ་མ་ཟད་ཀྱི་བར་དུ་ལུ་དེ་ལས་ཏེ་དེ་གི་ཐབས་རྟེན་འབྲེལ་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཧོར་བོད་མཚམས་ཀྱི་མཆོད་རྟེན་འདི་ཚུ་ཡང་བཅོ་ཁ་རྐྱབ། ལྷག་པར་དུ་ས་ཡི་གི་མེ་བཙའ་འབྱུང་བཞི་གི་ཁ་གནོན་ཧོར་གྱི་རྡོ་ཐབ་བཟུམ་ཅིག་སྦེ་ཏེ་གཙུག་ལག་ཁང་དང་ཟམ་པ་དེའི་ནང་རྟེན་གཉིས་ལས་ཏེ་མཆོད་རྟེན་བཀྲ་ཤིས་སྒོ་མང་དཔལ་རི་བོ་ཆེ་ལུ་ཨ་ནི་སྦེ་གྲུབ་སྦེ་སྦེ་ཏེ་དེ་ལས་ ཧོར་འདི་ཏེ་གྲུབ་ཐོབ་ཐང་སྟོང་རྒྱལ་པོ་ཁོ་ར་བཞུགས་གནང་སྒོ་ལུ་ཧོར་བོད་ལུ་མི་མཐུན་ཟེར། བོད་ཀྱི་བསམ་པ་ཡང་དེ་གིས་གྲུབ་ཡི་ཟེར། བོད་ཀུན་ཏེ་ང་བཅས་ར་བློ་སེམས་གཅིག་ཁར་སྦེ་ཏེ་ད་བློ་སེམས་མཐུན་ནི་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཡི་ཟེར། ད་བློ་སེམས་མཐུན་ཟེརཝ་ད་ལུ་ཏེ་བློ་སེམས་མཐུན་འདི་གིས་སྦེ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་དཀར་པོ་དགེ་བའི་གི་ལཱ་འདི་འབད་དགོ་ཟེར། དེ་ལས་ལྕགས་ཟམ་པ་ང་བཅས་དཔོན་སློབ་འདི་ཚུ་གིས་ཏེ་དགེ་བའི་གི་ལཱ་འབད་ཁྱེད་ལས་འབུལ་བ་བསྡུ་མི་འདི་ང་བཅས་ཟ་ནི་མེད་འཐུང་ནི་མེད། དེ་ལས་ཏེ་ང་བཅས་བྱིའུ་ཚ་དྲགས་འདི་མེན་ཟེར། དེ་ཚུ་འབད་དགོ་མི་འདི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཐུན་མོང་མ་ཡིན་པ་འདི་ཏེ་ང་ལྕགས་ཟམ་པ་ཐང་སྟོང་རྒྱལ་པོ་ལུ་གནངམ་ལས་བརྟེན་ཏེ་གིས་སྦེ་ཏེ་འབྱུང་བཞི་གི་ཁ་གནོན་ས་ཡི་གི་མེ་བཙའ་ཏེ་ཨ་ནི་འདི་ཚུ་རིམ་པ་བཞིན་དུ་སྐུ་གསུང་ཐུགས་ཀྱི་རྟེན་དང་ཏེ་ཟམ་འདི་ཚུ་རྐྱབ་དགོ་མི་འདི་ཨ་ནི། ད་ཨ་ནི་ང་བཅས་ཟ་ནི་གི་དོན་དག་ལས་མེན། ང་བཅས་ཀྱིས་འབག་འགྱོ་ནི་མེན། ཁྱེད་ར་ཆ་མཉམ་ལུ་ཏེ་ཕན་ཐོགས་ནི་གི་ཆེད་དུ་ཨིན། དེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ཆ་མཉམ་གྱིས་དེ་ནང་ལུ་ཏེ་ཡོད་པ་གིས་ཡར་མེད་པ་གིས་མར་ཏེ་དེ་ནང་ལུ་ཞལ་འདེབས་ཆེ་ཆེ་ཆུང་ཆུང་ཕུལ་ཏེ་གིས་སྦེ་འབྲེལ་བ་བཞག་དགོ་ཁག་ཆེ་ཟེར། ད་ཨ་ནི་སྦེ་འབུལ་སྡུད་ལུ་བཀའ་ཤོག་ཨ་ནི་སྦེ་གནང་གནངམ་ཨིན་མས། དཔལ་ལྡན་རི་བོ་ཆེ་རྣམ་པར་རྒྱལ་བའི་རྩེ་ནས་བསྐྱོད་པ་དགེ་ཟེར་ད་གྲུབ་ཐོབ་ཐང་སྟོང་རྒྱལ་པོ་གིས། ད་ཨ་ནི་ལས་སྦེ་ཏེ་ད་རིམ་པ་བཞིན་དུ་ཏེ་ལན་གཅིག་འབདཝ་ད་ལུ་ཏེ་ད་བྱང་དྭགས་ར་ཟེར་མི་ནང་ལུ་ཏེ་མི་ཅིག་ཏེ་ཤི་སོ་སྟེ་ད་ཨ་ནི་མི་ཅིག་ཤི་ཤི་གི་ཏེ་མིང་བྱང་དེ་བཟུམ་སྦེ་ཏེ་ད་མིང་བྱང་གི་འབུལ་བ་བསྔོ་རྟེན་བཟུམ་ཅིག་སྦེ་གསེར་ཞོ་ལྔ། དེ་ལས་གྲོ་རྔ་གསུམ། དེ་ལས་ཅིག་ག་ཅི་ལོ་ཅོང་ཙེ་15ཟེར་ད་ཨ་ནི་དང་ཕུ་གི་ཅ་ལ་འོང་ནི་འོང་ནི་མས། ད་ཨ་ནི་ཚུ་མི་ཅིག་གིས་ཏེ་འབག་འོང་སྟེ་གིས་སྦེ་ད་ཨ་ནི་འདི་ཚུ་ཆ་མཉམ་ར་ཏེ་ཡར་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ཕུལ། ཏེ་ད་ཁོ་གི་ཨ་པ་འདི་ཏེ་ཤི་སོ་ཡི་ཟེར། ཏེ་ངེ་གི་ཨ་པ་འདི་ངན་སོང་གསུམ་དུ་མ་སྐྱེ་བ་ཅིག་ཏེ་ནཱ་གྲུབ་ཐོབ་རིན་པོ་ཆེ་གིས་ཐུགས་རྗེ་གཟིགས་དགོ་ཟེར་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་འབྲོག་ཁྱོད་ཀྱི་འབྲོག་པ་འདི་ལུ་ཨིན་མས་པ། ད་ཨ་ནི་འབྲོག་པ་འདི་ལུ་ཏེ་ཁྱོད་ཀྱི་ཨ་པ་འདི་སངས་རྒྱས་ཐོབ་པ་ཅིག་དགོ་པ་ཅིན་ཏེ་ཁྱོད་ར་ང་ལུ་དད་པ་མོས་གུས་ཡོད་པ་ཅིན་ཏེ་ནཱ་ལུ་དགེ་བའི་གི་ལཱ་ཉིནམ་བདུན་འབད་ཟེར། ཁྱོད་ཀྱི་ཕ་འདི་གནས་མཆོག་བདེ་བ་ཅན་གྱི་ཞིང་ཁམས་དུ་ང་གིས་བསྐྱལ་གེ་ཟེར་གསུངས་སྦེ་སྦེ། ཏེ་ནཱ་དང་ར་ད་ཨ་ནི་ད་འགྱོཝ་དང་ར་ཁོ་གི་བསམ་པ་ལུ་ཡང་ཨའོ་ཏེ་བླ་མ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ལོག་ཅི་ལོག་ཅི་མི་ལྷོད། ཏེ་ད་རེས་ནཱ་འོངམ་ད་ལུ་ད་རང་ཡང་ཨ་ཙི་ཙི་ཏེ་ད་ལུས་ངག་ཡིད་གསུམ་འདི་ཏེ་དགེ་བའི་གི་ཕྱོགས་ལུ་ཏེ་ད་ཉིནམ་བདུན་དེ་ཅིག་ལཱ་འབད་ཚུགས་པ་ཅིན་ལེགས་ཤོམ་ཨིན་མས་མནོ་ནི་གིས་སྦེ་ཏེ་ད་ཁོ་གིས་བཏུབ་ཟེར་ཏེ་གྲུབ་ཐོབ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ར་ཏེ་ཁས་ལེན་འབད་སྦེ། དེ་ལས་ཏེ་ད་རེས་ང་ལོག་ཅི་ལོག་ཅི་མི་ལྷོད། ཏེ་ད་ད་རེས་ནཱ་ལྷོདཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་བཀའ་དང་མ་འགལཝ་ཅིག་འབད་དགོ་མནོ། ཏེ་ཨ་ནི་གི་སྐབས་ལུ་ཡང་ལྷ་ཁང་འདི་ཚུ་བཞེངས་ཏེ་ཡོད་དོ་མས། ཏེ་ལྷ་ཁང་བཞེངས་ས་ལུ་ཏེ་ད་ལཱ་འབད་ཞག་བདུན་ཏེ་དེ་ཅིག་སྡོདཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཁོ་ལུ་གསུངམ་མས་ཟེར་མས། ཡ་དང་ར་བ། ཏེ་ཁྱོད་ཀྱི་ཕ་འདི་སངས་རྒྱས་སྣང་བ་མཐའ་ཡས་ཀྱི་དྲུང་དུ་བསྐྱལ་ཏེ་གི་ཞག་གསུམ་ཡར་སོ་ཡི་ཟེར། ཏེ་ད་ཁྱོད་ཨ་ནི་གཡུས་ཁར་འགྱོཝ་ད་ལུ་ད་ཨ་ནི་མི་འདི་ཚུ་ལུ་བྱིན་ཟེར། ཏེ་གཡུས་མི་འདི་ཚུ་ལུ་བྱིན་ཟེར། ཏེ་ང་བཅས་ར་འབད་བ་ཅིན་ནཱ་ཏེ་ནཱ་ཏེ་ད་ཕྱག་གི་པར་གང་ཨ་ནི་སྦེ་དབོག་པའི་ཤུལ་ལས་ཏེ་ཁ་ཤ་ཅིག་ནང་བསྡམས་སྦེ་སྦེ་ཨ་ནི་གཡུས་ཁར་འབག་སོང་། ཨ་ནི་མི་རེ་རེ་ལུ་རེ་རེ་བྱིན་ཟེར། ད་ཨ་ནི་གུ་ཞལ་སྔ་ལྗགས་སྔ་འདི་ཚུ་གནང་སྦེ་སྦེ། དེ་ལས་ད་ཨ་ནི་འགྱོཝ་དང་ར་བ་འདི་གིས་ཏེ་ཡར་ལས་མར་དེ་ལས་ཨ་ནི་གྲུབ་ཐོབ་ཀྱིས་གནང་མི་གི་ནཱ་ཁ་ཤ་ནང་བསྡམས་སྦེ་ཏེ་མར་གཡུས་ཁ་ལུ་ཏེ་ཁོ་གིས་ཏེ་མི་རེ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 ་ལུ་ཨ་ནི་བྱིན་བྱིནམ་མས། ཏེ་ཁོ་གིས་གྲུབ་ཐོབ་ཡར་ལས་གནང་མི་འདི་ཨ་ནི་བྱིནམ་ད་ལུ་ཕྱག་ནི་རེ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 ་བྱིནམ་ད་མི་རེ་ལུ་བྱིནམ་ད་ལྷག་ཆད་ག་ནི་མེད་པར་ཀྲིག་ཀྲི་མས་ཟེར་མས། མི་རེ་རེ་ལུ་ནཱ་རེ་རེ། དེ་ལས་མི་རྫོགསཔ་ཅིག་ནཱ་ཡང་རྫོགསཔ་ཅིག་སྦེ། དེ་ལས་ཨ་ནི་གྲུབ་ཐོབ་རིན་པོ་ཆེ་གི་ཞབས་ལུ་ཏེ་ཝའི་ཏེ་ག་དེ་སྦེ་ཨིན་ན་ཁོ་རེ། ཏེ་ང་ནཱ་ལྟ་བུ་ན་བུ་ནཱ་སྡོད་མི་ཚུ་ལུ་ང་གཡུས་ཁར་མི་ག་དེམ་ཅིག་ཡོདཔ་ཨིན་ན་ང་གིས་མི་ཤེས། གྲུབ་ཐོབ་རིན་པོ་ཆེ་ཟེར་མི་འདི་ཨ་ནེམ་ཅིག་གི་མངོན་ཤེས་འདུག་ཟེར་ཏེ་ཁོ་ཡང་གནམ་མེད་ས་མེད་ཀྱི་དད་པ་སྐྱེས་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གི་མངོན་ཤེས་ཐོགས་པ་མེད་པའི་གི་རྣལ་འབྱོར་པ་ཨིན་པས་ཟེར། ད་ཨ་ནི་སྦེ་ད་དེ་ལས་ཏེ་ཁོ་དད་པ་སྐྱེས་པའི་ཁར་ལྷག་པར་དུ་གྲུབ་ཐོབ་ཀྱིས་ཨ་ནི་བྱིན་གྱིས་བརླབས་ཏེ་ཏེ་སྔགས་རྐྱབ་སྟེ་གནང་གནངམ་འབད་ནི་འདི་ཨ་ནི་ནཱ་འདི་ཟ་མི་གི་མི་འདི་ཚུ་རང་བཞིན་གྱིས་ར་དེ་ལས་ཏེ་སྡིག་པ་སྤང་དགེ་བ་སྒྲུབ་སྟེ་དགེ་བའི་གི་ཕྱོགས་ལུ་བློ་ཁ་ཕྱོགས་ཏེ་གི་སྦེ་ད་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ཏེ་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་གི་ཞབས་ས་ལུ་དེ་ལས་ང་བཅས་ནཱ་ལས་ཡར་སྤ་རོ་ཏེ་མེན་སྤ་རོ་གི་ཁ་ཐུག་ལས་སློབ་མ་དང་སྦྱིན་བདག་ལེ་ཤ་འདུག་པ་སྨོ། ཡར་མགུ་ལས་འོང་ཡི་པ། ཏེ་ཨ་ནི་སྐབས་སུ་ལུ་ཏེ་ཨ་ཅག་སྡེ་པ་ཟེར་མི་འདི་གིས་ཏེ་གཙོ་བོ་འབད་དེ་གིས་མེན་སྤ་རོ་ལས་ཡར་ཏེ་བླམ་སློབ་དཔོན་ཁོ་རའི་གི་ད་སློབ་ཕྲུག་དེ་བཟུམ་སྦེ་སྦྱིན་བདག་ཏེ་ད་ཧ་ལམ་སྡེ་ཚན་ཅིག་ཏེ་ཡར་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ལྷོད་དེ་གིས་སྦེ་ཏེ་གྲུབ་ཐོབ་རིན་པོ་ཆེ་གི་ཞབས་ས་ལུ་བཅར། ཏེ་ཚེས་10གི་ཉིནམ་ཏེ་ཡར་གྲུབ་ཐོབ་རིན་པོ་ཆེ་ཨ་རྟག་ར་ཏེ་དགུ་གཏོར་དང་ཚེས་10འདི་བཏང་ར་བཏང་དགོ་དོ་མས་པ། ད་ཨ་ནི་སྦེ་འབདཝ་ད་ཏེ་ཚེས་10གི་ཉིནམ་ཚོགས་འཁོར་ཤ་ཆང་འདི་ཚུ་ཆ་མཉམ་མ་བཏུབ་བཏུབ་སྦེ་བཀྲམ། དེ་ལས་ད་ཨ་ནི་སྦེ་ཏེ་ཚོགས་འཁོར་བཤམསཔ་ད་ལུ་ད་ཨ་ནཱ་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཚེས་བཅུ་ཅིག་གནངམ་མས་གསུངས་མས། ཨ་ནི་ཚེས་བཅུ་འདི་ང་གིས་ལོ་40ཏེ་ཚེ་ཡི་གི་སྒྲུབ་པ་འབད་བའི་གི་ཚེས་བཅུ་ཨིན་ཟེར། ད་ཨ་ནི་ཏེ་མ་ཚེས་བཅུ་འདི་ཏེ་ ཟངས་ནང་ལུ་བླུགས། ཟངས་ཤིང་ཅིག་ནང་ལུ་བཀང་། ཏེ་ཚེས་བཅུ་གི་ཚོགས་པ་ནང་མི་མ་ཤི་འོང་ཚེས་བཅུ་ལུ་ད་ཨ་ནི་ཚེས་བཅུ་འདི་འཐུང་བཅུགཔ་ད་ལུ་ཏེ་ལ་ལུ་གིས་ཕོརཔ་10ལས་15་ཨ་ནི་50གི་བར་དུ་ལུ་འཐུང་རུང་ཏེ་ཆུ་ག་དེམ་ཅིག་འཐུང་རུང་ཏེ་གཞན་ང་བཅས་ཏེ་ཆུ་ཕོརཔ་གཉིས་གསུམ་ཅིག་འཐུང་མི་ལུ་ཕོཝ་མི་བདེ་བ་ཏེ་སྨོ། ཨ་ནི་གི་སི་གི་ཚེས་བཅུ་འདི་ཏེ་ག་དེམ་ཅིག་ར་འཐུང་སུ་སུ་འཐུང་ནི་ར་མེད་ཟེར་མས། ཕོརཔ་50་60སྦེ་འཐུང་ད་རུང་ར་ལུས་མ་བདེཝ་ཟེར་མི་ག་ནི་མེད་པར་ཏེ་ཨ་ནི་སྦེ་ཏེ་འབད། ཏེ་དེའི་གི་སྐབས་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཏེ་སྐུ་འདི་ཚུ་ཡང་མཐོང་སྣང་མ་འདྲཝ་སྦེ་ཏེ་ཚོགས་པ་དེ་ནང་ལུ་ཡོད་མི་ལ་ལུ་ཅིག་གིས་གྲུབ་ཐོབ་རིན་པོ་ཆེ་ཏེ་ཨོ་རྒྱན་གུ་རུ་ཚེ་དཔག་མེད་ཀྱི་རྣམ་པ་སྦེ་མཇལ། དེ་ལས་ད་ནཱ་སྤ་རོ་ལས་འོང་མི་གི་སྦྱིན་བདག་ཏེ་ད་ང་བཅས་ཀྱི་ད་སྲས་བདེ་བ་བཟང་པོ། ད་སྲས་བདེ་བ་བཟང་པོ་ཁོ་ར་གིས་འབད་བ་ཅིན་ཏེ་ག་དེ་སྦེ་མཇལ་ཡི་ཟེར་བ་ཅིན་ཨ་ནི་སྐབས་ལུ་གྲུབ་ཐོབ་རིན་པོ་ཆེ་འདི་དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་གཟིམ་ཁང་འདི་ར་ཏེ་བཞུགས་སའི་གི་གཟིམ་ཅུང་འདི་ར་ཏེ་རྟ་མགྲིན་དམར་གྱི་རྟ་མགྲིན་དམར་ནག་གི་ཏེ་ད་གཟིམ་ཁང་སྦེ་ཕོ་བྲང་སྦེ། ད་གྲུབ་ཐོབ་རིན་པོ་ཆེ་ཁོ་ར་ཏེ་ད་ཁྲོ་བོའི་རྒྱལ་པོ་རྟ་མགྲིན་དམར་ནག་སྦེ་ཞབས་སྤྱི་བོ་ལུ་བཞག། ཏེ་ཕྱག་གཡས་པ་ཟེར། དེ་ལས་ཏེ་གྲུབ་ཐོབ་རིན་པོ་ཆེ་གི་ཕྱག་གཡས་པ་ལུ་དབང་སྡུད་ཀྱི་ཕྱག་རྒྱ་མཛད། དེ་ལས་ཨ་ནཱ་ལུ་དེ་ལས་ཏེ་མ་ལུས་སེམས་ཅན་ཀུན་གྱི་རྒྱན་གྱུར་ཅིག། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལ། དངོས་རྣམས་མ་ལུས་ཇི་བཞིན་མཁྱེན་གྱུར་པའི། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ་ཟེར། ཏེ་སྲས་བདེ་བ་བཟང་པོ་གིས་ཁོ་ར་གིས་ཨ་ནི་སྦེ་མཇལཝ་ད་ཨ་ནི་འདི་ཚུ་ཏེ་མར་ལས་ཡར་གསོལ་བ་བཏབ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཁྲོ་བོ་རྒྱལ་པོ་རྟ་མགྲིན་གྱི་རྣམ་པ་སྦེ་ཞིནམ་ལས་ཞབས་སྲས་བདེ་བ་བཟང་པོ་གི་སྤྱི་བོ་ལུ་བཞག་སྦེ་ཞིནམ་ལས་དབང་བསྐུར་བྱིན་གྱིས་རློབས། ཕྱག་གཡོན་པ་བདུད་རྩི་གང་ཡིན་ཐོད་པ་ཅིག་བསྣམས་ནུག་ཟེར་མས། ཨ་ནི་ཐོད་པ་འདི་ནང་ལས་ཏེ་བདུད་རྩི་འདི་ཆ་མཉམ་ཏེ་སྲས་བདེ་བ་བཟང་པོ་གིས་འཐུང་ཡི་གི་སྣང་བ་སྦེ་བྱུང་། འཐུང་ཞིནམ་ཨ་ནི་བདུད་རྩི་འདི་འཐུང་སྦེ་ཐོདཔ་འདི་མར་ལུ་གནངམ་མས་ཟེར་མས། ཡ་ཨ་ནི་ཁྱོད་འཐུང་ཟེར། ད་ཨ་ནི་ཐོདཔ་འདི་མར་ཞུ། ད་ཨ་ནི་བདུད་རྩི་འདི་ཆ་མཉམ་འཐུང་ཚུགས་ད་ཏེ་ཐོདཔ་འདི་ར་ཕྱི་གསལ་ནང་གསལ་སྦེ་ང་བཅས་འབད་བ་ཅིན་ཤེལ་གྱི་བཟོ་བཟོཝ་བཟུམ་སྦེ་ད་ཨ་ནི་སྦེ་མཇལ། ཏེ་ད་ཨ་ནི་ཨ་དཀར་པོ་གི་རང་བཞིན་ཅིག་སྦེ་ད་ཐོདཔ་འདི་ཨ་ནི་སྦེ་འདུག་ཟེར་མས། ད་ཨ་ནི་ཨ་དཀར་པོ་གི་ཐོདཔ་འདི་ཨ་དཀར་པོ་གི་རང་བཞིན་ཅིག་ལུ་འགྱུར། ཨ་དཀར་པོ་འདི་ཏེ་སྲས་བདེ་བ་བཟང་པོ་གི་སྤྱི་བོ་ལུ་ཐིམ་སྦེ་ཏེ་འབདཝ་ད་ལུ་ཏེ་ལུས་ཀྱི་རྩ་ཕྱི་ནང་མེད་པར་ཏེ་ང་བཅས་ར་ཧིང་སངས་ས་སྦེ་འགྱོ་ཡི་གི་ཏེ་ད་ཨ་ནེམ་ཅིག་བྱུང་མི་གི་ཁར་ལུ་ལྷག་པར་དུ་རིག་པ་གསལ་རིག་སྟོང་གསུམ་གྱི་གསལ་བ་ཏེ་ད་སྔར་དང་མ་འདྲ་བའི་ཉམས་མྱོང་ད་ཁྱད་པར་ཅན་ཏེ་རྒྱུད་ལུ་བྱུང་མི་གི་ལོ་རྒྱུས་མས། ད་ཨ་ནི་གི་བྱིན་རླབས་ཀྱིས་སྦེ་གྲུབ་ཐོབ་རིན་པོ་ཆེ་གི་ཞབས་ས་ལས་ད་ཨ་ནི་སྦེ་ཞུ་བའི་བྱིན་རླབས་ཀྱིས་ཏེ་སྲས་བདེ་བ་བཟང་པོ་ཁོ་ར་གིས་གསུངམ་མས། ཁོ་བོ་བདེ་བ་བཟང་པོ་ད་ལྟ་གི་བར་དུ་ཚེ་རིངམོ་སྦེ་ཡོད་ཟེར། ཏེ་སྲས་བདེ་བ་བཟང་པོ་གི་དགུང་ལོ་100ལང་མ་ལང་ཅིག་བཞུགས་ཅི་ཟེར་མས་པ། 96་7ཅིག་བཞུགས་བཞུགས་འོང་ནི་མས། དེ་ལས་ད་ཨ་ནི་འབདཝ་ད་ལུ་ཏེ་ད་ང་ཚེ་རིང་མི་འདི་ད་ཨ་ནི་གྲུབ་ཐོབ་རིན་པོ་ཆེ་གི་ཞབས་ས་ལས་ད་ཨ་ནི་ང་བཅས་ར་བདུད་རྩི་ཀ་པཱ་ལ་གང་འཐུང་། གྲུབ་ཐོབ་རིན་པོ་ཆེ་གི་ཞབས་ངེ་གི་སྤྱི་བོ་ལུ་ཏེ་ཁྲོ་བོའི་རྒྱལ་པོ་རྟ་མགྲིན་གྱི་རྣམ་པ་སྦེ་བཞེངས་ཏེ་སྤྱི་བོར་བཞག། ད་ཨ་ནི་ལས་བརྟེན་ཏེ་གིས་ཨིན་ཟེར། ད་ཨ་ནི་གི་སྐབས་སུ་ལུ་ཏེ་ད་མར་ག་ཅི་ལོ་ཨ་ཇ་བདེ་བ་ཟེར་སླབ་མས། ཨ་ཇ་བདེ་བ་གི་ད་ཨ་ཡ་བདེ་བ་ཟེར་ད་ཡི་གུ་ནང་ལུ་ཏེ་ལ་ལུ་ཅིག་ནང་ཨ་ཇ་ཟེར་བྲིས། ལ་ལུ་ནང་ཨརྱ་ཟེར་བྲིས་ཏེ་མས། ད་ཨ་ཡ་བདེ་བ་གིས་གཙོ་བོ་སྦེ་གི་ད་འགོ་བདག་འདི་ཁོ་ཨིན་འདུག་མས། མར་སྤ་རོ་ལས་འོང་མི་གི་ཏེ་སྦྱིན་བདག་དང་སློབ་མ་འདི་ཚུ་གི་འགོ་བདག་འདི་ཨ་ཡ་བདེ་བ་ཟེར་མི་འདི་གིས་ཏེ་འདི་ཚུ་ཏེ་ཆ་མཉམ་ར་ཏེ་གྲུབ་ཐོབ་རིན་པོ་ཆེ་གི་ཞལ་མཇལ། རང་རང་སོ་སོ་གི་བཀའ་ཆོས་འདི་ཚུ་ཞུ་སྦེ་སྦེ་ཏེ་གཡུས་ཁར་ལོག་འགྱོཝ་ད་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་སྲས་བདེ་བ་བཟང་པོ་ཡར་སྡོད་ཟེར་ཏེ་གསུངས་སྦེ་སྦེ་ཏེ་ཡར་སྡོད། ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་ད་གཞན་ཁྱེད་ར་མར་སྤ་རོ་ལས་འོང་མི་འདི་ཚུ་ག་ར་ལོག་སོང་། ཏེ་ད་བདེ་བ་བཟང་པོ་ཏེ་གནས་སྐབས་ཅིག་ནཱ་སྡོད་ཟེར་ཏེ་ཨ་ནི་སྦེ་བཀའ་གནང་སྦེ་སྦེ་ཏེ་ད་མེནམ་ཏེ་ང་བཅས་ར་སྲས་བདེ་བ་བཟང་པོ་ཏེ་ཡར་གྲུབ་ཐོབ་པའི་ཞབས་ཏོག་ལུ་ཨ་ནི་སྡོད་པའི་སྐབས་ལུ་ཏེ་ད་ཚེ་སྔོན་མ་གི་རྨི་ལམ་བཟུམ་ཅིག་ཏེ་ད་ཨིན་ན་ག་དེ་སྦེ་ཨིན་ན་མ་ཤེས། ཏེ་ད་ང་གྲུབ་ཐོབ་རིན་པོ་ཆེ་བཟུམ་ཅིག་དང་གཅིག་ཁར་ཞལ་མཇལ། ཏེ་ད་རེས་ཨ་ནེམ་ཅིག་གིས་ཏེ་ང་ལུ་ཏེ་ད་ཆོས་གདམས་ངག་ཟབ་མོ་ད་ཨ་ནི་སྦེ་ཞུ་ནི་གི་ཏེ་གོ་སྐབས་ཐོབ། གྲུབ་ཐོབ་རིན་པོ་ཆེ་གི་ཞབས་ས་ལས་ཏེ་ང་ལུ་སློབ་མ་གཞན་དང་མ་འདྲ་བའི་གི་ཏེ་བརྩེ་བ་ད་ཨ་ནི་སྦེ་གནས་མི་འདི་ཏེ་ད་ང་ར་གི་ཚེ་སྔོན་མ་གི་རྨི་ལམ་ཨིན་ན་ཏེ་ཚེ་སྐྱེ་བ་འདི་གི་མོས་གུས་ཨིན་ན་ཟེར། ཏེ་ད་ཨ་ནི་སྦེ་ཏེ་ཞུཝ་ད་ལུ་གྲུབ་ཐོབ་ཀྱིས་གསུངམ་མས་ཟེར་མས། ཁྱོད་རང་ལུ་ཐུགས་མཁྱེན་ཡོད་པ་ད་དེ་འདི་ཏེ་ཁྱོད་ར་གིས་ཤེས། ཏེ་དེ་ཆ་མཉམ་ར་དགོངས་བཟུང་དགོ་ཟེར། ཧེ་མ་གི་རྨི་ལམ་ཨིན། ད་རེས་ཀྱི་མོས་གུས་ལས་བརྟེན་ཏེ་ཨིན་པས་ཟེར། ཨ་ནི་གི་སྐབས་ལུ་ཏེ་ད་ང་བཅས་ཀྱི་སྲས་བདེ་བ་བཟང་པོ་ཡང་ཏེ་གྲུབ་ཐོབ་རིན་པོ་ཆེ་གི་ཏེ་ད་ཐུགས་ཀྱི་སྲས་གཙོ་བོ་ཅིག་སྦེ་ད་ཨ་ནི་སྦེ་འབད། ཏེ་ད་ཨ་ནི་ལུ་ཏེ་ད་ཁྱོད་ར་གི་དོགས་པ་ག་ཅི་ཡོད་དེ་འབད་ས་ཅི་རུང་སེམས་ལུ་དོགས་པ་སྒོམ་ཉམས་ལེན་འབད་བའི་སྐབས་སུ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན། ད་ཨ་ནི་འདི་ཚུ་ཆ་མཉམ་ར་ད་རེས་འབད་བ་ཅིན་གོ་སྐབས་ཨིན་ཟེར། ད་ང་ལུ་ཕྲང་སྟེ་གི་སྦེ་ད་ཁྱོད་ཉམས་ལེན་འབད་བའི་གནས་སྐབས་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་ཡི་ཟེར། ཏེ་ག་དེ་འོང་ཡི་ཟེར་མི་འདི་ཚུ་ཡང་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་ཞབས་ས་ལས་ཆེད་དུ་སྦེ་ར་ཏེ་སྲས་བདེ་བ་བཟང་པོ་ཡར་སྐུ་མདུན་ལུ་བཞག་སྟེ་གི་སྦེ་ཏེ་ད་ ཨ་ནི་འདི་ཚུ་གི་རྟོག་དཔྱོད་དྲི་བ་དྲིས་ལན་དོགས་པ་ག་ཅི་ར་ཡོད་དེ་འབད་ས་ཅི་རུང་ཏེ་གོ་སྐབས་འདི་ད་རེས་ཨིན། ད་རེས་འབདན་ཏེ་ཁྱོད་ར་ལུ་གོ་སྐབས་ཡོད་ཡོད་ཟེར་ད་ཨ་ནི་སྦེ་གསུངས་སྦེ་སྦེ་ད་ཨ་ནི་གི་སྐབས་འདི་ལུ་དེ་ལས་ཏེ་སྲས་བདེ་བ་བཟང་པོ་གིས་ཏེ་གྲུབ་ཐོབ་ལུ་ཞུ་ཞུཝ་ཨིན་པས། ད་ང་བཅས་ར་གྲུབ་པ་ཐོབ་པའི་གི་གང་ཟག་ཟེར་མི་འདི་ཏེ་ད་སོ་སོ་ཨིན་པས་ཟེར། སེམས་ཀྱི་གནས་ལུགས་འདི་ར་རྟོགས་ཏེ་འགྱོ་བའི་སྒང་ལས་ཏེ་དེ་ནང་ལུ་གནམ་མེད་ས་མེད་ཀྱི་དོགས་པ་དང་ཐེ་ཚོམ་ཟ་དགོ་པའི་མིན་འདུག་ཟེར། ད་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་སྲས་བདེ་བ་བཟང་པོ་ལུ་ད་དོགས་པ་ཡོད་པ་ཅིན་དྲིས་ཤིག་ཟེར་ཏེ་ཨ་ནི་སྦེ་གསུངམ་ད། ཏེ་སྲས་བདེ་བ་བཟང་པོ་གིས་ཏེ་ད་ང་བཅས་ར་དམ་པའི་གི་ཆོས་སྒྲུབ་པའི་གནས་སྐབས་ནང་ལུ་ད་རུང་གྲུབ་པ་ཐོབ་པའི་གི་གང་ཟག་འདི་ཚུ་འདི་ཏེ་མི་སེར་མེན་ཟེར། དེ་མ་ཡིན་པ་གི་ཏེ་ང་བཅས་ར་སྒོམ་རྐྱབ་པའི་ལོ། ཏེ་ད་ཆོས་སྒྲུབ་པའི་ལོ་ཉམས་ལེན་འབད་ཡི་ལོ་ཟེར། སྡོད་དེ་འབད་ས་ཅིག་རུང་ཏེ་ད་ཧ་ལམ་ཅིག་ཏེ་རང་ལས་ར་འགོ་བཙུགས་ཏེ་གི་ཆོས་པ་ཕལ་ཆེ་བ་ཅིག་ཏེ་རིག་པ་བཞི་ཐོག་ལུ་ཤོར་ཟེར། ཏེ་ཨ་ནི་བཟུམ་ཅིག་སྦེ་མཐོངམ་ཨིན་པས་ཟེར། ད་ཨ་ནི་རིག་པ་བཞི་ཐོག་ལུ་ཤོརཝ་ད་ལུ་ཏེ་གཞི་དུས་ཀྱི་རིག་པ་ངོས་ག་དེ་སྦེ་འཛིན་དགོཔ་ཨིན་ན། ཏེ་སེམས་ཅན་གྱི་དུས་ནང་ལུ་ང་བཅས་ར་གཞི་དུས་ཀྱི་ཤེས་པ་ཟེར་མི་འདི་ག་དེ་སྦེ་ཤར་ཡི་ན། ག་ནི་ཅིག་སྦེ་དེ་ཤར་ཏེ་གི་འོང་པ་ཅིན་དེ་ག་དེ་སྦེ་ངོས་བཟུང་དགོཔ་ཨིན་ན། དེ་གི་སྐབས་སུ་ལུ་ལྷན་ཅིག་སྐྱེས་པའི་མ་རིག་པ་འདི་ཏེ་ནམ་ཤར་ཡི་ན། ཏེ་ལྷན་ཅིག་སྐྱེས་པའི་མ་རིག་པ་དེ་གི་སྟེང་དུ་ལུ་ཀུན་བརྟགས་ཀྱི་མ་རིག་པ་ཟེར་མི་ཅིག་འདུག། དེ་དུས་ནམ་ཤར་ཡི་ན། ཨ་ནི་འདི་ཚུ་ཤར་ཏེ་འོངམ་ད་ལུ་ཏེ་ག་དེ་སྦེ་ངོས་བཟུང་དགོཔ་ཨིན་ན་ཟེར། ད་ཨ་ནི་སྦེ་འབད། ཏེ་ད་ང་བཅས་རིག་པ་འདི་གཙོ་བོ་འདི་ག་ཡི་ར་ཏེ་རང་གི་རིག་པ་འདི་འཁྲུལ་ཏེ་གི་འགྱོ་ཡི་ཟེར་མས། ཏེ་འཁྲུལ་ཏེ་གི་འགྱོཝ་ད་ལུ་འཁྲུལ་སྟངས་འདི་ག་དེ་སྦེ་འཁྲུལ་ཏེ་གི་འགྱོ་ཡི་ན། ད་ཨ་ནི་འདི་ཚུ་ཅིག་ཏེ་ད་ང་བཅས་ར་སེམས་ཀྱི་གནད་ཀ་ཨིན་མས་པ། ཨ་ནི་ཏེ་གསུངས་གནང་ཟེར། ཏེ་ད་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་སྲས་བདེ་བ་བཟང་པོ་ལུ་གསུངམ་ཨིན་པས། ད་དང་པོ་འཁོར་འདས་གཉིས་ཀ་གི་གཞི་འདི་ཏེ་ད་མར་འཁོར་བ་སྲིད་པ་ཁམས་གསུམ་འཁོར་བ་ཟེར་རུང་ཡར་ཏེ་ད་མྱ་ངན་ལས་འདས་པ་སངས་རྒྱས་ཀྱི་གོ་འཕང་ཟེར་རུང་ཨ་ནི་གི་གཞི་འདི་ཅི་ཡང་མ་ཡིན་པ་ཅིག་ཨིན་ཟེར་ཏེ། ཏེ་ཅི་ཡང་མ་ཡིན་པ་ཟེར་མི་འདི་ཏེ་ད་ཡོད་པ་མ་ཡིན་རྒྱལ་བས་ཀྱང་མ་གཟིགས། མེད་པ་མ་ཡིན་འཁོར་འདས་ཀུན་གྱི་གཞི། འགལ་འདུ་མ་ཡིན་ཟུང་འཇུག་དབུ་མའི་ལམ། མཐའ་བྲལ་སེམས་ཀྱི་མཚན་ཉིད་ཟེར་མི་འདི་སྨོ། ད་ཨ་ནི་ཅི་ཡང་མེན་པ་ཅིག་ཨིན་ཟེར། ཨ་ནི་ད་ཨ་ནི་ཅི་ཡང་མ་ཡིན་པ་དེ་གུ་ལུ་ཏེ་ད་རྟགས་རྣམ་པ་མ་འདྲཝ་བཞི་ཤར་ནི་ཡོད་ཟེར། རྟགས་རྣམ་པ་མ་འདྲཝ་བཞི་འདི་ལས་བརྟེན་ཏེ་གི་སྦེ་ཏེ་འགྲོ་དྲུག་གི་སེམས་ཅན་འདི་གི་ལུས་ལུ་རྟགས་རྣམ་པ་མ་འདྲཝ་བཞི། ད་རྟགས་རྣམ་པ་མ་འདྲཝ་བཞི་ཟེར་སླབ་པམ་ཨ་ནི་བཞི་གི་རིག་པ་ཤར་ཐངས་འདི་ང་བཅས་ལུ་ཏེ་གོ་སྐབས་ཏེ་བཞི་འོང་ནི་ཡོད་ཟེར་མས། ད་ཨ་ནི་འབདཝ་ད་དེ་ག་དེ་སྦེ་འོང་ཟེར་བ་ཅིན་དང་པ་ར་ཏེ་བཞི་གི་གྲས་ཁ་ལས་ཏེ་དང་པོ་འདི་སེམས་ཉིད་མཐུག་པོ་ཐིམ་སོང་ཡི་ཟེར། ཏེ་སེམས་འདི་ང་བཅས་ར་གནམ་མེད་ས་མེད་གཉིད་གནམ་མེད་ས་མེད་སྟུག་དྲགས་སྦེ་ཏེ་ལོག་སྟེ་གི་སྦེ་འགྱོ་ནི་ཅིག་ཡོད་ཟེར། ཨ་ནི་གི་ཚེ་ནང་ལུ་ཏེ་ད་ཨ་ནི་གཉིད་གནམ་མེད་ས་མེད་ཀྱི་གཉིད་ཕར་ཏེ་ད་ཌིཔ་ནང་ལུ་ཏེ་འཛུལ་ཏེ་གི་གཉིད་ལོག་པའི་གནས་སྐབས་ནང་ལུ་ད་ལྟ་གི་གསལ་སྣང་ཉི་མ་གི་སྣང་བ་ང་བཅས་ཀྱིས་ད་མིག་ཏོ་གིས་གཟུགས་མཐོང་ནི་རྣམ་ཅོ་གིས་སྒྲ་གོ་ནི་ལྷ་པ་གིས་དྲི་ཚོར་ནི་ཚུ་ཅིག་མེད་པ་ཏེ་གཉིད་དེ་ར་ལོག་འགྱོ་ཡི་ག་ནི། ཨ་ནི་འདི་ཚུ་ཕར་འགག། ཕར་འགག་སྟེ་གི་སྦེ་རྨི་ལམ་གྱི་འཁྲུལ་པ་འདི་མ་ཤར་གྱི་བར་ན་ཀོ་ལུ་ཏེ་ཨ་ནི་གཉིད་འདི་གནམ་མེད་ས་མེད་གཉིད་ཕར་སྟུག་དྲགས་ནང་ལུ་འཛུལ། ཉི་མ་གི་སྣང་བ་ང་བཅས་ཀྱི་ད་སྣང་བ་ལང་ལིང་འདི་དག་ཐམས་ཅད་ཆ་མཉམ་ར་ཕར་འགག། འགག་ཟེརཝ་ད་ལུ་ཏེ་ཕར་གྱི་འདི་ཞིབ་འགྱོཝ་མེན་པར་རང་ལུ་མ་སྣང་། དེ་ལས་རང་གི་ཕྱི་རུ་གི་རྨི་ལམ་མཐོང་ནི་ཡོདཔ་སྨོ། བག་ཆགས་ཀྱི་སྟོབས་ཀྱིས་ཨ་ནི་མ་མཐོང་མི་གི་བར་ན་ཀོ་ལུ་ཏེ་ཨ་ནི་གཞིའི་རིག་པ་འདི་ཚར་ཅིག་ཤར་ཡི་ཟེར་མས་པ། ཨ་ནཱ་ལུ་ཏེ་ད་སྤྱི་ཨིན་གསུངས་མས། ད་དེ་ལས་སྤྱི་འདི་ནམ་ཤར་འོང་ཟེར་བ་ཅིན་ཏེ་ང་བཅས་ར་གཙང་ཐང་འདི་ལྟ་བུ་ར་ད་ལྟ་ར་ནམ་མཁའ་ལས་མར་ཐོག་བབས་འདྲཝ། དེ་བཟུམ་སྦེ་གློ་བུར་དུ་ང་བཅས་ར་བྱག་གུ་ལས་མར་སྦོ་ཏོ་རིལ་འདྲཝ། ད་རེས་ནངས་པ་བཟུམ་ཅིག་འབད་བ་ཅིན་སྣུམ་འཁོར་གྱི་ཐུག་རྐྱེན་བྱུངམ་འདྲཝ། ད་ཨ་ནི་གི་སྐབས་སུ་ལུ་ཏེ་ད་ཧེ་མ་གི་སྣང་བ་རགས་པ་འདི་འགག། ཕྱི་མ་གི་འདི་མ་ཤར་གྱི་བར་ན་ཀོ་ལུ་གཞིའི་རིག་པ་འདི་ཚར་ཅིག་ཏེ་ཤར་ཡི་ཟེར། ད་དེ་ལས་གསུམ་པ་འདི་ལང་ཚོ་དར་ལུ་བབས་པའི་གི་ང་བཅས་ཀྱི་ཕོ་མོ། ཏེ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཏེ་ད་ཆོས་ཉིད་དོན་གྱི་རྟོགས་ཚད་འདི། རྨོངས་པ་ང་འདྲ་མ་ཡིན་པ། རྒྱལ་བ་རྫོགས་པའི་སངས་རྒྱས་ཀྱིས། སྐུ་པདྨ་གཞོན་ནུའི་འདུལ་བ་བཞིན། མཚོན་པ་ཙམ་གྱིས་མ་རྟོགས་པ། དེ་ཉིད་སྟོན་པར་ནུས་མ་ཡིན་ཟེར་གསུངས་དོ་བཟུམ་སྦེ་ར། ཨ་ནི་གཞོན་ནུ་མ་ཡི་གི་བདེ་བ་ཟེར། ད་ང་བཅས་ཀྱི་ཏེ་ཕོ་དང་མོ་འདི་ཚུ་ལང་ཚོ་དར་ལ་བབས་ཏེ་གི་སྦེ་འཁྲིག་པ་སྤྱོད་པའི་གནས་སྐབས་ནང་འཁྲིག་པའི་གི་བདེ་བ་ཁོ་ར་མཐར་ཐུག་འདི་ཏེ་ཕར་མྱོང་བ་འདི་རྩལ་རྫོགས་ཏེ་འགྱོ་ཡི་ག་ལས་ཨ་ནི་གི་དུས་ནང་ལས་ཚར་ཅིག་ཏེ་ང་བཅས་ར་གཞིའི་གི་རིག་པ་འདི་ཤར་ནི་ཡོད་ཟེར། ད་ཨ་ནི་རུ་རྣལ་འབྱོར་པ་འདི་ཚུ་ཏེ་ད་ཕྱི་ཕོ་ཉ་གི་ལམ་ལུ་བརྟེན་ཏེ་གི་སྦེ་དགའ་བ་བཞིའི་གི་ཡེ་ཤེས་རྒྱུད་ལུ་འཆར་ཟེར་མི་འདི་ཏེ་ཨ་ནི་གི་ནང་ལུ་གོ་སྐབས་ཨ་ནཱ་ལུ་འོང་དོ་མས་པ། ད་དེ་ལས་གཅིག་འདི་ང་བཅས་ར་ཏེ་ད་ཚེ་འདི་གི་སྣང་བ་འདི་འགག་སྟེ་གི་ཤི་བའི་གནས་སྐབས་ནང་། ཏེ་ད་ཤི་བའི་གནས་སྐབས་ནང་ལུ་ཏེ་ད་ཕྱི་དབུགས་ཆད། ནང་དབུགས་རིམ་པ་བཞིན་དུ་ཆད། ཏེ་ནང་དབུགས་གནས་པའི་སྐད་ཅིག་བཞི་ལུ་ཏེ་སྣང་མཆེད་ཐོབ་པ་འོད་གསལ་ཆེན་པོ་བཞི་ཤར། ཨ་ནི་འདི་ཚུ་ཏེ་འོངམ་ད་ལུ་ཏེ་ད་ སྐྱེ་ཤི་བྱུང་སྟེ་འོངམ་ད་ལུ་ད་ཕྱིའུ་འདི་ཆད། ནངམ་འདི་ཏེ་ཆད་མ་ཆད་ཅིག་སྦེ་གི་ཏེ་ད་ཨ་ནི་གི་ནང་ལུ་ཏེ་ཚེ་འདི་གི་སྣང་བ་རགས་པ་འདི་ཚུ་ཆ་མཉམ་ར་ནུབ། ཚེ་ཕྱི་མའི་གི་སྣང་བ་བར་དོ་གི་སྣང་བ་འདི་བར་དོ་འཁྲུལ་སྣང་གི་སྣང་བ་འདི་མ་ཤར་བའི་གི་བར་ན་ཀོ་ལུ་ཏེ་ང་བཅས་ར་ཏེ་ད་རུང་ཐུགས་དམ་བཞུགས་ཟེར་སླབ་མི་ཚུ་ཡང་ཨ་ནཱ་ལུ་འོད་གསལ་མ་བུ་འདྲེས་ཏེ་གི་སྦེ་ཏེ་ཕར་གནས་ལུགས་གཞིའི་འོད་གསལ་དང་ཏེ་ད་སྒོམ་བྱུང་ལམ་གྱི་འོད་གསལ་བུ་གཉིས་འདི་ད་ཨ་ནཱ་ལུ་ཏེ་ངོ་ཤེས་ཏེ་གི་འགྱོཝ་ད་ལུ་ཏེ་མ་པང་དུ་བུ་འཇུག་པ་ལྟ་བུ་ཟེར། ད་ཨ་ནཱ་ལུ་ཏེ་རུང་ཚེ་གཅིག་ལུས་གཅིག་ཉམས་ལེན་ཏེ་ཕྱག་རྫོགས་ཀྱི་ཉམས་ལེན་གནང་སྟེ་བཞུགས་མི་ཚུ་ཨ་ནཱ་ལས་ཏེ་འོད་གསལ་མ་བུ་འདྲེས་ཏེ་གི་སྦེ་ཏེ་ད་འགྱོཝ་ད་ལུ་ང་བཅས་ར་ཐུགས་དམ་ལུ་བཞུགས་ཟེར་མི་འདི་ཨ་ནཱ་ཨིན་མས་པ། ད་ཨ་ནཱ་ཨིན་གསུངས་མས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གནས་སྐབས་བཞི། གཉིད་ལོག་པའི་གནས་སྐབས་ནང་ལུ་གཅིག། གཉིད་ལོག་ཟེར་བའི་སྐབས་སུ་གཉིད་ལོག་ཅི་མེན་མས། གཉིད་འདི་ཕར་སྟུག་པོ་ནང་འཛུལ། ཉི་མ་གི་སྣང་བ་འདི་འགག། ཕྱི་རུ་གི་རྨི་ལམ་གྱི་སྣང་བ་མ་ཤར་གྱི་བར་ན་ཁོ་ཐོག་བབས་པ་ལ་སོགས་པ་གློ་བུར་གྱི་རྐྱེན་བྱུང་ཡི་གི་གནས་སྐབས་ནང་། དེ་བཟུམ་སྦེ་ལང་ཚོ་དར་ལ་བབས་པའི་གི་འཁྲིས་པའི་གི་བདེ་བ་ཉམས་སུ་མྱོང་ཡི། ཏེ་ད་འཁྲིས་པའི་གི་བདེ་བ་རྩལ་རྫོགས་པའི་གི་གནས་སྐབས་ནང་། དེ་བཟུམ་སྦེ་ང་བཅས་ར་ཏེ་ད་ཚེ་འདི་གི་སྣང་བ་ནུབ་སྟེ་འགྱོཝ་ད་ལུ་ཏེ་ཕྱི་དབུགས་འདི་ཆད་ནང་དབུགས་གནས་པའི་གི་སྐད་ཅིག་བཞི་གི་ནང་ཁོངས་ནང་གི་ཏེ་མར་གནས་ལུགས་གཞི་ཡི་གི་འོད་གསལ་བཞི་པ་འོད་གསལ་ཆེན་པོ་ཤར་བའི་ཚེ་ན་གི་འདི་མས། ད་ཨ་ནི་གི་ཚེ་ན་ལུ་ཏེ་ད་གཞིའི་རིག་པ་འདི་ཨ་ནཱ་ཤར་ཏེ་འོང་མི་ཨིན་ཟེར། ད་ཨ་ནི་གི་སྐབས་སུ་ལུ་གཞི་ཅི་ཡང་མ་ཡིན་པའི་གི་སྣང་བ་འདི་དེ་ལེ་ཤ་མེད་གསུངས་མས། སྐད་ཅིག་མ་རེ་རེ་གིས་འདི་མི་འཆར་ཟེར། ཨ་ནི་དེ་སྐད་ཅིག་མ་རེ་རེ་གིས་ཤར་མི་འདི་ཏེ་ང་བཅས་ངོ་ཤེས་མི་ཚུགས་པས། ཏེ་ཁོ་ཧ་ཅང་གི་མགྱོགས་དྲགས། ཏེ་གནས་ལུགས་འདི་ངོ་མ་འདི་གུ་ལྷོད་པའི་སྒང་ལས་ཏེ་ད་མི་ཕམ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་སླ་ཡང་ཡིད་མ་ཆེས་པ་སེམས་ཀྱིས་གསང་ཟེར། ཏེ་ཧ་ཅང་གི་ཁོ་འཇམ་དྲགས་ནི་འདི་གིས་ཡིད་མི་ཆེས་ཟེར་མས་པ། མང་ཤོས་ཅིག་ཝའི་སེམས་ཀྱི་གནས་ལུགས་ཟེར་མི་འདི་ཝའི་དེམ་ཅིག་ར་ཨིན་ན་ཟེར། ཏེ་ཕྲང་ཕྲང་དེ་ལས་རྟོགས་པ་སྐྱེས་ཏེ་གིས་ཏེ་དེ་ལས་འཁྲུལ་ཏེ་ཡར་འོང་ཟེར། ཨ་ནི་སྦེ་འབདཝ་ད་ལུ་ད་གཞན་དེ་ཚུ་ཏེ་དེ་སྦེ་བཤད་ནི་མེན་མས། ཏེ་ཨིན་རུང་ཡང་ཏེ་གྲུབ་ཐོབ་རིན་པོ་ཆེ་གིས་ནཱ་ཏེ་ད་རུང་རྣམ་ཐར་ནང་ལུ་གསུངས་བཞག་ནུག་སྨོ་ལགས། ཏེ་དེ་ལྟར་དུ་སྦེ་བཤད་མ་གཏོགས་ཅིག་པོ་གཞན་ཏེ་དེ་ཚུ་སེམས་ཁྲིད་མས། ཏེ་ད་ང་བཅས་ར་སེམས་ཀྱི་ངོ་སྤྲོད་བཟུམ་ཅིག་མས། ཏེ་མི་ང་བཟུམ་ཅིག་གིས་བཤད་ནི་གི་དེ་མེན་པས་ཟེར་ཞུ་དོ་ལགས། ཏེ་ཨིན་རུང་རུང་དེ་ནང་ལུ་ཏེ་ད་སྲས་བདེ་བ་བཟང་པོ་གིས་ཏེ་ཁ་གསལ་སྦེ་བྲིས་བཞག་ནུག་ལགས། གྲུབ་ཐོབ་ཀྱིས་གསུངས་མི་འདི། ད་ཨ་ནི་ལྟར་དུ་སྦེ་མར་ཏེ་བཤདཔ་ཨིན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་གཞི་གི་སྣང་བ་འདི་སྐད་ཅིག་མ་རེ་གིས་འདི་མི་འཆར་ཟེར། ད་ཨ་ནི་འཆརཝ་ད་ལུ་ད་ཨ་ནི་ངོ་མ་ཤེས། ད་ཨ་ནི་ངོ་མ་ཤེས། ངོ་མ་ཤེས་པའི་སྒང་ལས་ཏེ་ད་ཤེས་པ་ཏེ་གཞན་རྣམ་པར་རྟོག་པ་གཞན་ཏེ་སྐྱེས་ཏེ་འོང་མི་སྒང་ལས་ད་ཨ་ནཱ་ལུ་ག་ཅི་འོང་མོ། ལྷན་ཅིག་སྐྱེས་པའི་གི་མ་རིག་པ་ཟེར་མི་འདི་ད་ཨ་ནི་གི་ཚེ་ནང་ལུ་ཏེ་ཨ་ནི་གནས་ལུགས་གཞིའི་འོད་གསལ་འདི་ངོ་མ་ཤེས་པར་དེ་གི་རྗེས་སུ་ཏེ་རྣམ་རྟོག་སྐྱེས་ཏེ་འོང་མི་སྒང་ལས་ཏེ་ག་ཅི་སླབ་མོ། ལྷན་ཅིག་སྐྱེས་པའི་མ་རིག་པ་ཟེར་སླབ་ཨིན་ཟེར། ད་ཨ་ནི་དེ་ཡང་ལྷན་ཅིག་སྐྱེས་པའི་མ་རིག་པ་དེ་གནམ་མེད་ས་མེད་ཡུན་རིང་མི་སྡོད་ཟེར་མས། ཡུན་སྐད་ཅིག་མ་ཙམ་གྱིས་ཨིན། དེ་ལས་ཏེ་བདག་གཞན་གཉིས་སུ་འཛིན་པ་དེ་གིས་ཏེ་འཛིན་རྟོག་དེ་བྱུང་མི་ཨིན་ཟེར། བདག་ཟེར་མི་ཅིག་དང་གཞན་ཟེར་མི་ཅིག་ཨ་ནི་གི་སྣང་བ་དེ་འཆར། ཨ་ནི་བདག་གཞན་གཉིས་སུ་འཛིན་པའི་གི་སྣང་བ་འཆར། དེ་གི་རྟོག་པ་དེ་ཏེ་འཆར་ཏེ་འོང་མི་སྒང་ལས་ད་ཨ་ནི་ལུ་ག་ཅི་སླབ་མོ། དེ་ལ་ཀུན་བརྟགས་ཀྱི་མ་རིག་པ་ཟེར་ཏེ་དེ་སྦེ་སླབ་ཨིན་ཟེར། ཏེ་གནམ་མེད་ས་མེད་ཀྱི་ཡུན་རིང་སྦེ་མི་སྡོད་ཟེར་མས། དེ་ལས་ཏེ་འཁྲུལ་པ་ཆེན་པོ་ང་བཅས་ར་ད་སྣང་བ་ལག་ལེན་གྱི་འཁྲུལ་པ་ཆེན་པོ་འདི་ཏེ་ཡར་རྒྱས་ཏེ་གི་འགྱོཝ་ད་ལུ་ད་ཨ་ནི་ཏེ་ད་སྣང་བ་ལག་ལེན་གྱི་འཁྲུལ་པ་འདི་ད་རྣམ་རྟོག་འདི་སྐྱེ་བ་གཅིག་རབས་སྐྱེ་བ་གཅིག་རབས་སྐྱེ་བ་གཅིག་སྦོམ་སྦེ་ཏེ་ཤར་ཏེ་འོངམ་ལས་ཏེ་དེ་ག་དེ་སྦེ་ངོས་བཟུང་ནི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་ལམ་སྒོམ་མི་ལོ་ཞི་གནས་སྒོམ་མི་ལོ་ལྷག་མཐོང་སྒོམ་མི་ལོ་ཟེར་མི་འདི་ཚུ་ད་ཨ་ནི་གི་ཐབས་ཤེས་ཨིན་ཟེར་མས། ཏེ་དང་པོ་བླ་མ་དམ་པ་གཅིག་གི་ཞབས་ས་ལས་ཏེ་དམ་པའི་ཆོས་ཀྱི་བདུད་རྩི་ཏེ་གདམས་ངག་འདི་ཚུ་ཞུ། ད་ཨ་ནི་ཞུ་དེའི་ཐོག་ཏུ་རུ་རང་གིས་ཉམས་ལེན་འབདཝ་ད་ལུ་ཏེ་ད་དུས་གསུམ་གྱི་སྤྲོས་པ་འདི་ཚུ་ཕར་བཅད། ཤེས་པ་རང་ལུགས་སུ་ལྷོད་བཞག་དགོ་ཟེར། སྨོ། སྒྲིམ་གྱིས་སྒྲིམ་ལ་ལྷོད་ཀྱིས་གློད། དེ་ན་ལྟ་ཡི་གནད་ཅིག་ཡོད་ཟེར། ད་ཨ་ནི་བཞག་པའི་གནས་སྐབས་ནང་ལུ་ཏེ་ད་བླ་མ་གོང་མ་འདི་ཚུ་གིས་རང་ལུ་ངོ་སྤྲོད་གནང་དོ་བཟུམ་སྦེ་ར་ཏེ་ཁྱོད་ཀྱིས་འདས་པའི་གི་རྗེས་མ་གཅོད། མ་འོངས་པ་གི་མདུན་མ་བསུ། ད་ལྟ་ཡི་བཟོ་བཅོས་མ་བཟོ་བར་ད་ལྟ་གི་ཤེས་པ་སོ་མ་གང་ཡིན་པ་དེ་གི་ཐོག་ཏུ་ལུ་བཞག་དགོ་ཟེར། ཏེ་གདམས་ངག་གནང་དོ་བཟུམ་སྦེ་ར་ཤེས་པ་རང་ལུགས་སུ་ལྷོད་བཞག་པའི་གི་དུས་ནང་ལུ་དེ་ལས་ཉོན་མོངས་པ་ཕྲ་རགས་ཀྱི་རྟོག་པ་ཐམས་ཅད་ཏེ་ད་ང་བཅས་རིམ་པ་བཞིན་དུ་མར་ཞི་དགོ་ཟེར་མས་པ། ད་ཨ་ནི་ཞི་ཞིནམ་ལས་ཏེ་ད་ཅི་ཡང་མ་དྲན་པ་ལུ་ཏེ་རིམ་པ་བཞིན་དུ་མར་ལས་ཡར་ལམ་གྱི་རྩལ་སྦྱངས་ཏེ་འོང་མི་སྒང་ལས་ཏེ་ད་གཞིའི་གི་སྣང་བ་དེ་ཤར་ཏེ་ཐོན་འོང་ཟེར། ད་ཅི་ཡར་ལས་མར་གྱི་དེ་ང་བཅས་ར་རང་བཞིན་གྱིས་སྦེ་ཤར་མི་དེ་མས། རྩོལ་བ་ལུ་མ་ལྟོས་པར་ད་ད་ལྟོ་ང་བཅས་ནཱ་ལམ་བསྒོམས་པའི་སྟོབས་ཀྱིས་སྦེ་ཏེ་ད་གཞིའི་རིག་པ་ཤར་ནི་ཡོད་ག་ཟེར་བ་ཅིན་ཡོད་ཟེར། ཨ་ནི་ཤར་ཐངས་འདི་ཏེ་མར་ལས་ཡར་ཨ་ནི་སྦེ་ལམ་རིམ་པ་བཞིན་དུ་སྦེ་ཏེ་སྦྱངམ་ད་ལུ་ཅི་ཡང་མ་དྲན་པར་གཞིའི་སྣང་བ་འཆར། དེ་ཉིད་ལུ་དྲན་པའི་གི་གསལ་བཏབ་སྟེ་གི་སྦེ་དེ་ལས་ད་གསལ་སྟོང་ཡེ་སྟོང་ཟེར་ཏེ་དེ་ཚུ་རིམ་པ་བཞིན་དུ་ཏེ་ད་ཚུར་མདོར་བསྡུ་བ་ཅིན་ཅི་ཡང་མ་ཡིན་པའི་གི་སྣང་བ་དེ་ལུ་ དྲན་པའི་གི་སྲོག་གིས་བཟུང་དགོ་ཟེར། དེའི་གི་བར་དུ་ལུ་འཁྲུལ་པའི་གི་སྒྲ་སྐད་ཏེ་འཁྲུལ་པའི་གི་དབང་དུ་མ་སོང་བ་ཅིན་ཏེ་ཁག་ཆེ་ཟེར། ཏེ་ཨ་ནི་དྲན་པ་གིས་ཡེངས་མེད་དུ་བཟུང་སྟེ་གི་བཞག་པ་ཅིན་ཏེ་ད་ཡང་སྔར་གོང་དུ་བཤད་པའི་གི་གཞི་ཡི་གི་སྣང་བ་ཆོས་ཉིད་གཞི་གི་རིག་པ་ཟེར་མི་འདི་ཚུ་ཏེ་ཤར་བའི་གི་དུས་ནང་ལུ་ཏེ་གཞི་ཡི་གི་རིག་པ་འདི་ཏེ་ངོས་ཟིན། ངོས་ཟིན་ཞིནམ་ལས་ཏེ་ངོས་ཟིན་པའི་གི་སྟོབས་ཀྱིས་སྦེ་ཏེ་ལྷན་ཅིག་སྐྱེས་པའི་མ་རིག་པ་དང་ཀུན་བརྟགས་ཀྱི་མ་རིག་པ་དེ་དག་ཐམས་ཅད་ཀྱིས་དེ་ལུ་བར་དུ་གཅོད་མ་ཚུགས་པར་ཏེ་ད་གཞི་ཆོས་ཉིད་གཞིའི་གནས་ལུགས་འདི་ར་ཏེ་ངོ་ཤེས་ཏེ་འགྱོ་བའི་སྒང་ལས་ཏེ་ལྷན་སྐྱེས་དང་ཀུན་བརྟགས་ཀྱི་མ་རིག་པ་དེ་གིས་སྒྲིབ་མི་ཚུགས། ཨ་ནི་སྒྲིབ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཡར་ས་ལམ་འདི་ཚུ་རིམ་པ་བཞིན་དུ་བགྲོད་དེ་གི་སྦེ་ཏེ་རང་གནས་རིག་པའི་གི་ཡེ་ཤེས་རང་གི་སེམས་ཀྱི་ངོ་བོ་མཐོང་ཟེར་མི་འདི་ད་ཨ་ནཱ་ལུ་མཐོང་བར་འགྱུར་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ད་རིགས་དྲུག་གི་ད་ལྟོ་ང་བཅས་ར་ནཱ་མ་དག་རིགས་དྲུག་གི་གནས་སྐབས་ནང་ཏེ་ད་དམྱལ་བ་ཡི་དྭགས་དུད་འགྲོ་མི་ག་ཅི་གི་སྐྱེ་བ་ལེན་ཏེ་འབད་དེ་འབད་ས་ཅིག་རུང་རིགས་དྲུག་གི་ཏེ་སྣང་བ་ཆེན་པོའི་གི་དུས་ནང་ལུ་ཏེ་ད་ད་ལྟ་ར་ཞེ་སྡང་ད་ལྟ་ར་འདོད་ཆགས་ད་ལྟ་ར་གཏི་མུག་འདི་ཚུ་ཏེ་སྐྱེས་ཏེ་འོང་། ད་ཨ་ནི་སྐྱེས་པའི་གནས་སྐབས་ནང་ལུ་ལམ་སྦྱང་མི་གི་གང་ཟག་ཅིག་ཨིན་པ་ཅིན་ཞེ་སྡང་སྐྱེ་བ་ཅིན་ཞེ་སྡང་ཁོ་རའི་གི་ངོ་བོ་ལུ་བལྟས་ཏེ་གི་སྦེ་ཞེ་སྡང་དེ་ཏེ་ད་ཕར་གསང་སྔགས་ཀྱི་དབང་དུ་བཏང་པ་ཅིན་ད་ལྟོ་ནཱ་གསང་སྔགས་ཀྱི་ལུགས་ལྟར་དུ་སྦེ་བཤད་པའི་མི་ཞེ་སྡང་འདི་ཀུན་ཏུ་བརྟགས་ཏེ་གི་སྦེ་ཕར་སྤང་བྱ་སྦེ་འབད་ནི་མེན་པ་ཅིན་ད་ཞེ་སྡང་ཁོ་རའི་གི་ངོ་བོ་ལུ་བལྟས་ཏེ་གི་སྦེ་ཞེ་སྡང་ཁོ་ར་ཏེ་ངོ་ཤེས་པ་ཅིན་ཞེ་སྡང་ཁོ་ར་ར་ཏེ་ད་ང་བཅས་ར་ཏེ་ད་ག་ཅི་ལོ་སོ་སོར་རྟོག་པའི་གི་ཤེས་རབ་ཀྱི་ངོ་བོ་ལུ་ལྡང་སྟེ་གི་འོང་ནི་ཡོད་ཟེར་མས་པ། ཏེ་ཨིན་མས། ཞེ་སྡང་སྐྱེས་པ་འདོད་ཆགས་ཀྱི་འཛིན་པ་ཞུགས་པ་གཏི་མུག་གི་ཤེས་པ་འཛིན་ཐུབ་པ་ཟེར་ཨ་ནི་འདི་ཚུ་ཏེ་ད་ལྟོ་ང་བཅས་ཀྱི་ཉོན་མོངས་འདོད་ཆགས་ཏེ་ད་ཞེ་སྡང་གཏི་མུག་ཨ་ནི་འདི་ཚུ་ཤུགས་ཆེ་བའི་སྟོབས་ཀྱིས་སྦེ་ཏེ་ད་དེ་ལས་བརྟེན་ཏེ་གི་སྦེ་ཏེ་ཞེ་སྡང་ལས་བརྟེན་ཏེ་གི་སྦེ་ཁོང་ཁྲོ། འདོད་ཆགས་ལས་བརྟེན་ཏེ་གི་གཞན་ལུ་འཛིན་པ་ཞུགས། གཏི་མུག་ལས་བརྟེན་ཏེ་གི་ཤེས་པ་གནག་ཐུམ་ཐུམ་ཐལ་ཏེ་སྤམ་ནི་ལས་འགྱོ། ད་ཨ་ནི་གི་སྐབས་སུ་ལུ་དེ་གི་འཁྲུལ་པའི་གི་རྒྱུ་རྐྱེན་བྱས་ཏེ་གི་སྦེ་ཏེ་ང་ནཝ་མས་ལོ་ཚཝ་མས་ལོ་ཟེར་ད་ལྟོ་ར་འདྲོགཔ་མས་ལོ་ཟེར་གནག་དུང་ནང་འགྱོ་བ་ཅིན་འདྲོགཔ་མས་ལོ། ང་ར་གཅིག་སྦེ་སྡོད་པ་ཅིན་མི་ཆགས་པས་ལོ་ཟེར་ཨ་ནི་འདི་ཚུ་ཆ་མཉམ་ར་ཏེ་ད་ཉོན་མོངས་དུག་ལྔ་དུག་གསུམ་ལས་བརྟེན་ཏེ་གི་འོང་དགོ་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ང་བཅས་ར་ཆོས་པ་ཉམས་ལེན་ངོ་མ་འབད་མི་ཅིག་ཨིན་པ་ཅིན་རྐྱེན་ཨ་ནི་འདི་ཚུ་དང་འཕྲད་པའི་གནས་སྐབས་ནང་ལུ་མི་མཐུན་པའི་རྐྱེན་དྲག་པོ་ད་ཨ་ནི་འདི་ཚུ་དང་ཏེ་ད་གདོང་ཐུག་སྦེ་ཏེ་རང་ལུ་བྱུང་མི་གི་གནས་སྐབས་ནང་ལུ་ཏེ་དེ་ལས་དེ་ལུ་སྐྱོན་དུ་མ་བལྟ་བ་ཅིན་ད་སྤང་གཉེན་རོ་གཅིག་པའི་གི་སྒོ་ལས་ཏེ་ཧ་གོ་ཚུགསཔ་ཅིག་དགོ་ཟེར། ད་ཨ་ནི་སྦེ་གོ་བ་ཅིན་ཏེ་དེ་ལས་ག་ཅི་ལོ་ཆོས་ཐམས་ཅད་རྨི་ལམ་ལྟ་བུ་སྒྱུ་མ་ལྟ་བུ། རྨི་ལམ་དང་སྒྱུ་མ་ལྟ་བུ་དེ་ཡང་རྨི་ལམ་དེ་རྨི་ལམ་ཨིན་པ་སྦེ་གྲུབ་ནི་ཅིག་དང་སྒྱུ་མ་སྒྱུ་མ་ཨིན་པ་གྲུབ་ནི་ཅིག་མེན་པར་རྨི་ལམ་དང་སྒྱུ་མ་ཁོ་ར་ཡང་ཏེ་གཞི་རྩ་མ་གྲུབ་པ་ཏེ་དེའི་གི་ངོ་བོ་སྟོང་ཉིད་འདི་ལུ་ཏེ་ད་ཐག་ཆོད་དེ་གི་སྦེ་ཧ་གོ་སྟེ་འགྱོ་དགོ་ལས། ཏེ་ད་ཕྱི་རོལ་གྱི་ཡུལ་འདི་ལུ་བདེན་པ་མ་གྲུབ། བདེན་པ་མ་གྲུབ་ཞིནམ་ལས་དེ་ལུ་འཛིན་པ་མ་ཞུགས། འཛིན་པ་མ་ཞུགས་ཞིནམ་ལས་ཆགས་ཞེན་མེད། ཆགས་ཞེན་མེད་ཞིནམ་ལས་ཏེ་འཁོར་བ་ལུ་འཁོར་བའི་གི་རྒྱུ་འདི་མིན་འདུག་པ་ཏེ། ཨ་ནི་སྦེ་འབདཝ་ད་ལུ་ད་དེ་ད་ལྟོ་ཕྱི་རོལ་གྱི་སྣང་བ་ག་དེ་སྦེ་སྣང་སྟེ་འབད་ས་ཅི་རུང་ར་ཆ་མཉམ་ར་ད་ནང་རང་གི་འཁྲུལ་པའི་གི་སྟོབས་ཀྱིས་ཤརཝ་ཨིན། འཁྲུལ་པའི་གི་སྟོབས་ཀྱིས་ཤརཝ་ད་ལུ་འཁྲུལ་པ་དེ་ཁོ་ར་འཁྲུལ་པ་ཨིན་པ། ལམ་འཁྲུལ་པ་སེལ་བ་ཟེར། འཁྲུལ་པ་ཡེ་ཤེས་སུ་འཆར་བ་ཟེར། ང་བཅས་ར་བཀའ་བརྒྱུད་གོང་མ་གི་ཏེ་ད་ཆོས་རྗེ་དྭགས་པོ་རིན་པོ་ཆེ་གི་ཁྱད་ཆོས་ནང་ལུ་ཡང་ཏེ་དང་པ་ར་བློ་ཆོས་སུ་འགྲོ་བ། དེ་ལས་ཆོས་ལམ་དུ་ལོངས་པ། དེ་ལས་ལམ་འཁྲུལ་པ་སེལ་བ། དེ་ལས་ལམ་འཇུག་ཏེ་ཡང་གནས་ལུགས་ཀྱི་དོན་འདི་རྟོགས་དགོ་པ་ཅིན་འཁྲུལ་པ་ཡེ་ཤེས་སུ་འཆར་ཏེ་འོང་དགོ། ད་ཨ་ནི་གི་དོན་འདི་ངོ་སྤྲོད་ཨིན་པས། ད་ཨ་ནི་འབདཝ་ད་ལུ་ཏེ་སྣང་བ་དེ་དག་ཐམས་ཅད་ཏེ་ད་རྒྱུ་ག་ཏེ་ལས་བརྟེན་ཏེ་བྱུངམ་ཨིན་ན་ཟེར་འཁྲུལ་པ་ལས་བརྟེན་ཏེ་བྱུང་བ། འཁྲུལ་པ་དེ་ཡང་རང་བཞིན་གྱིས་མ་གྲུབ་པ་འབད་བ་ལས་ཏེ་སྣང་བ་ལུ་འཛིན་པ་ཞུགས་དགོཔ་མེད། ཏེ་སྣང་བ་ལུ་འཛིན་པ་མ་ཞུགས་པ། དེ་ལས་སྣང་བ་ལུ་འཛིན་པ་མ་ཞུགས་པའི་གི་སྟོང་ཉིད་ཁོ་ར་སྟོང་སང་ངེ་གང་ཨིན་པའི་གི་ཏེ་སྤྲོས་པ་དང་བྲལ་བའི་ཆ་དེ་ཁོ་ར་ར་ཏེ་སེམས་ཀྱི་གནས་ལུགས་མ་བཅོས་པ་སྟོང་ཉིད་སྤྲོས་པ་དང་བྲལ་བ་དེ་ཏེ་ཆོས་ཀྱི་སྐུ། དེའི་གི་རྩལ་ལས་གདངས་ཅི་ཡང་མ་ཡིན་པ། གདངས་ཅི་ཡང་མ་འགགས་པ་ཕར་ཤར་འོང་མི་ག་ལས་ཏེ་ལོངས་སྐུ། དེའི་གི་སྒོ་ལས་ཐབས་རྣམ་པ་སྣ་ཚོགས་ཀྱིས་ཏེ་འགྲོ་བ་གང་ལ་གང་འདུལ་གྱི་ཏེ་དོན་འབད་བ་ལས་སྤྲུལ་སྐུ་ཟེར་འགྱོ་ནི་ཅིག། ད་ཨ་ནི་འདི་ཚུ་ང་བཅས་ར་ཏེ་ད་སེམས་ངོ་སྤྲོད། སེམས་ངོ་སྤྲོད་ཟེར་མི་འདི་ཨ་ནི་མས་པ། སེམས་ངོ་སྤྲོད་ཟེརཝ་ད་ལུ་ཏེ་ད་གནམ་མེད་ས་མེད་མ་འདྲཝ་ཅིག་སྦེ་ཨིན་མས། ཏེ་བླམ་འདི་ཡར་ཁྲི་གུ་བཞུགས། དེ་ལས་སློབམ་འདི་གིས་མར་ལས་ཡར་ཏེ་མ་འདྲཝ་གི་འཆམ་ཅིག་རྐྱབ། ད་ཨ་ནི་སྦེ་འབད་ནི་ཡོདཔ་བཟུམ་ཅིག་སྦེ་ང་བཅས་ར་ཏེ་མནོ་བསམ་ཏེ་ཅིག་ལས་ཨ་ནི་སྦེ་བཏང་སྟེ་འགྱོཝ་མས། ཏེ་སེམས་ངོ་སྤྲོད་ཟེར་མི་གདམས་ངག་ཟེར་མི་འདི་ཚུ་ཨ་ནི་མས། རྩ་བ་འདི་ང་བཅས་ར་འཁོར་བ་ལུ་འཁྲུལ་པའི་གི་གཞི་འདི་ག་ཅི་ཨིན་ན། ད་ལྟོ་ང་བཅས་སྡུག་བསྔལ་མྱོང་དགོ་མི་འདི་ག་ཅི་ལས་བརྟེན་ཏེ་མྱོང་དགོཔ་ཨིན་ན། ཨ་ནི་སྡུག་བསྔལ་འདི་ཏེ་ཕར་སྤང་དགོ་པ་ཅིན་སྡུག་བསྔལ་གྱི་རྒྱུ་འདི་ག་ཅི་ཨིན་ན། རྒྱུ་འདི་ག་ཏེ་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་རྒྱུད་ལུ་ཡོད་མས། ང་བཅས་ཀྱི་རྒྱུད་ལུ་ཡོད་མི་འདི་ལུ་ག་ཅི་སླབ་སྨོ་ཟེར་བ་ཅིན་བདག་འཛིན་ཟེར་སླབ་མས། དེ་བྱེད་ལས་ཀྱི་སྒོ་ལས་ཕྱེཝ་ད་ལུ་ཏེ་ལྷན་སྐྱེས་དང་ཀུན་བརྟགས་ཟེར་ཕྱེ་སྟེ་འགྱོཝ་མས། དེ་ཡང་ཁོ་ར་རང་བཞིན་མ་གྲུབ་པ་དེའི་གི་ངོ་བོ་རྟོགས་ཏེ་འགྱོ་ཡི་ཟེར་ན་ལུ་ཆོས་ཉིད་གཞི་ཡི་གི་གནས་ལུགས་རྟོགས་ཟེར། ཆོས་ཉིད་གཞི་ཡི་གི་གནས་ལུགས་དེ་ཡང་ཏེ་ད་སྤྱིར་བཏང་གི་ང་བཅས་ཀྱི་རྒྱུད་ལུ་ཤར་ནི་འདི་ཡོད་དེ་འབདཝ་ད་ངོ་མི་ཤེས་ཟེར། ཨ་ནི་ངོ་ཤེས་ནི་གི་ཐབས་ལུ་ཏེ་ང་བཅས་ཀྱི་བླ་མ་དམ་པའི་གི་ཞབས་ས་ལས་གདམས་ངག་དེའི་གི་གནད་ཁ་ཏེ་མན་ངག་འདི་ཚུ་ཞུ་ཞིནམ་ལས་ཏེ་ངོ་ཤེས་པའི་གི་ཐབས་རྫོགས་དགོ་ཟེར། ད་དོན་དག་ངོ་མ་འདི་ཨ་ནི་མས་པ། ད་ཨ་ནི་སྦེ་འབདཝ་ད་ལུ་ད་གཙོ་བོ་འདི་ཏེ་མ་ཡེངས་པ་ནི་སངས་རྒྱས་ཀུན་གྱི་ལམ་ཟེར། ཨ་ནི་གི་ཏེ་ད་སེམས་ཀྱི་གདེང་འདི་